མཁས་མཆོག་ཏེ་སློབ་སྟོན་དབང་འདུས་ལགས་བྱོན་གྱི་སྦེ་ཞུ་ནི་ལགས། ཨེབ་ཚུགས་ཚུགསཔ་འདི་ཕར་གཞུང་ས་ཧ་ར་ཨེབ་སྟེ་གི་སྦེ་ཏེ་ད་ག་ར་དེ་སྦེ་འདུག། ཨ་ནཱ་མ་ཡིན་ལམ་འདི་ང་བཅས་ཡར་ལུ་འགོ་བཙུགས་ས་ལས་མར་བྱུང་ཚུགས་ཚུགས་ར། ལགས་སོ། ད་ལས་རིམ་གཟིགས་གནང་མི་ཡོངས་ལུ་དང་པ་ར་བསོད་ནམས་སྟོབས་རྒྱས་ངེའི་ཁ་ཐུག་ལས་ག་ཅི་དེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ཞུ་ནི་ལགས། ད་ད་རེས་ཀྱི་ང་བཅས་ཀྱི་ལས་རིམ་འདི་དོན་ཚན་ག་ཅི་གི་ཐོག་ལས་ཕུལ་ནི་སྨོ་ཟེར་བ་ཅིན་ཏེ་སྤྱིར་བཏང་ཏེ་ང་བཅས་ར་གི་འབྲུག་མི་ཡོངས་ཀྱིས་ཏེ་མ་མཁྱེནམ་དང་མ་གཟིགསཔ་ཅིག་ག་ནི་མེད་ཞུ་ནི་ལགས། དེ་ཡང་ད་ང་བཅས་ར་གི་རྒྱལ་ས་ལྟེ་བ་ཁྲོམ་ཚོགས་ཏེ་ག་ནི་བ་སྦོམ་ཅིག་འབད་འབདཝ་ད་ལུ་དེ་ནང་ལུ་རྫོང་ཁག་ཁལ་གཅིག་གི་མི་མང་ཤོས་ཅིག་ཏེ་དེ་ནང་ལུ་ཏེ་བཞུགས། དེ་བཟུམ་སྦེ་གི་ཏེ་ང་བཅས་ར་གི་གཞུང་གི་ཡིག་ཚང་ལྟེ་བ་དེ་ཚུ་མང་ཤོས་ཅིག་ར་དེ་ནང་འབད་འབདཝ་ད་ལུ་ཕྱག་ལཱ་གནང་མི་ཚུ་ཡང་ཏེ་མང་ཤོས་ཅིག་ནཱ་བཞུགས་འབདཝ་ད་ལུ་ཏེ་དེ་ནང་ལུ་ཏེ་ལོ་ལྟར་བཞིན་དུ་སྣུམ་འཁོར་གྱི་གྱངས་ཁ་དེ་ཡར་སེང་འགྱོ་འབདཝ་ད་ལུ་ཏེ་དེ་ནང་ལུ་རྒྱུན་འགྲུལ་འཐབ་ད་ལུ་སྟབས་མ་བདེཝ་སྦོམ་ཡོད་མི་ལུ་བརྟེན་ཏེ་གི་སྦེ་ཏེ་ཁྲོམ་སྡེ་གི་སྐྱེལ་འདྲེན་ཞབས་ཏོག་འདི་ཏེ་ག་དེམ་ཅིག་ཁག་ཆེཝ་ཨིན་ན་ཏེ་མི་སེར་ག་ར་གིས་མཁྱེན་མཁྱེན་དགོཔ་འདི་ཡང་ཁག་ཆེཝ་ལས་བརྟེན་ཏེ་གི་སྦེ་ཏེ་ད་རེས་ང་བཅས་ཀྱི་ཁྲོམ་སྡེ་སྐྱེལ་འདྲེན་ཞབས་ཏོག་གི་ཁ་ཐུག་ལས་འདི་ཚུ་ད་མ་འོངས་པ་གི་ནང་ལུ་ཞབས་ཏོག་ཚུ་ཏེ་ཕུལ་ནི་ཅན་གྱི་ཐོག་ལས་སྦེ་ཏེ་ག་ར་ལུ་ཏེ་ག་དེ་ཕུལ་ཚུགས་ག་ཟེར་བའི་གི་དོན་ཚན་གྱི་ཐོག་ལུ་ཏེ་ང་བཅས་ཀྱིས་ཏེ་འཆར་གཞི་དང་ཏེ་ལས་རིམ་ཚུ་ག་དེ་སྦེ་ཡོདཔ་ཨིན་ན་སྐོར་ལས་དེ་སྦེ་ཕུལ་ནི་ཞུ་ནི་ལགས། ཏེ་དེ་སྦེ་ཕུལ་དགོ་མི་འདི་ཡང་ད་མ་འོངས་པའི་ནང་ལུ་ཏེ་དེ་བཟུམ་སྦེ་གི་སྣུམ་འཁོར་གྱངས་ཁ་ཡར་སེང་འགྱོ་མི་རེ་རེ་བཞིན་དུ་གིས་སྣུམ་འཁོར་རེ་རེ་དེ་སྦེ་ཏེ་བདའ་སྟེ་གི་སྦེ་འགྱོ་འབད་བ་ཅིན་ཏེ་ནམ་ཅིག་གི་ཚེ་འདི་ནང་ལུ་རྒྱལ་ས་ལྟེ་བ་ལུ་སྟབས་མ་བདེཝ་སྦོམ་ར་ཐོན་ལས་བརྟེན་ཏེ་གི་སྦེ་ཏེ་ཁྲོམ་སྡེ་ཞབས་ཏོག་འདི་ཡར་དྲག་བཏང་སྟེ་འབད་བ་ཅིན་ཏེ་དེ་གིས་ལྷན་ཐབས་སྦོམ་འབྱུང་ནི་ཨིནམ་ལུ་བརྟེན་ཏེ་གི་སྦེ་ལས་རིམ་འདི་དེ་སྦེ་ཕུལ་དོ་ཞུ་ནི་ལགས། ཏེ་དེ་གི་དོན་ལུ་ད་རེས་ང་བཅས་ཀྱིས་ཞུ་བ་འབདཝ་བཞིན་དུ་ཏེ་ཁྲོམ་སྡེ་སྐྱེལ་འདྲེན་ཞབས་ཏོག་ཡིག་ཚང་གི་ནང་ལས་ཏེ་མདོ་ཆེན་བསོད་ནམས་དོན་གྲུབ་ནཱ་བྱོན་ཏེ་གི་སྦེ་ཞུ་ནི་ལགས། ཏེ་དེ་བཟུམ་སྦེ་ར་ཏེ་ཡིག་ཚང་འདི་ནང་ལས་ར་ཏེ་འཛིན་སྐྱོང་པ་ཏེ་ག་ནི་བ་ཁག་ཆེ་བའི་གི་ཏེ་འགན་ཁུར་འབག་མི་ཅིག་ཏེ་པ་སངས་ཚེ་རིང་ནཱ་བྱོན་ཏེ་གི་སྦེ་ཞུ་ནི་ལགས། དེ་ལས་ཅིག་ཁག་ཆེ་ཤོས་ད་ང་བཅས་ར་གི་ཁྲོམ་སྡེ་སྐྱེལ་འདྲེན་གྱི་ཞབས་ཏོག་འདི་ནང་ལུ་ཏེ་འགྲུལ་འཁོར་འདི་ལག་ལེན་འཐབ་འབདཝ་ད་ལུ་འདི་ནང་ལུ་དེད་གཡོགཔ་ཚུ་གནམ་མེད་ས་མེད་ཁག་ཆེཝ་ལས་བརྟེན་ཏེ་གི་སྦེ་དེད་གཡོགཔ་གི་ཀུན་སློང་ཀུན་སྤྱོད་ཏེ་འདི་ནང་ལུ་བསམ་པ་སེམས་བསྐྱེད་འདི་ནང་གི་ཏེ་སྣུམ་འཁོར་བཏང་ཐངས་ཀྱི་ཏེ་འབད་བཞག་བྱ་བཞག་འདི་ཚུ་ཁག་ཆེཝ་ལས་བརྟེན་ཏེ་གི་སྦེ་ད་རེས་ཀྱི་གནས་སྟངས་ག་དེ་སྦེ་ཨིན་ན་མ་འོངས་པའི་ནང་ལུ་འབད་དགོཔ་ག་ཅི་ཡོདཔ་ཨིན་ན་ཟེར་བའི་གི་ཏེ་འདི་ནང་ལུ་མཁྱེན་དགོཔ་ཁག་ཆེཝ་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱིས་ཞུ་བ་འབདཝ་བཞིན་དུ་ཏེ་དེད་གཡོགཔ་གོངམ་ཅིག་མས་ཏེ་ཕུརབ་ཚེ་རིང་ནཱ་འོང་སྟེ་གི་སྦེ་ཞུ་ནི་ལགས། ཏེ་ནཱ་གསུམ་གྱིས་ཏེ་དུས་ཚོད་བཏོན་གནང་སྟེ་གི་སྦེ་ཏེ་མི་མང་ལུ་ཏེ་དོགས་སེལ་གནང་བར་བྱོན་གནངམ་འདི་ལུ་བཀའ་དྲིན་ཆེ་ཞུ་ནི་ལགས། ལགས་སོ། དང་པ་ར་ད་མདོ་ཆེན་ལུ་ཞུ་དགོ་ནི་མས་ལགས། ད་མི་མང་ཤོས་ཅིག་གིས་ར་ཏེ་མ་གཞི་གི་ཁྲོམ་སྡེ་གི་སྐྱེལ་འདྲེན་ཞབས་ཏོག་ཡོདཔ་འདི་མཁྱེན་མས། དེ་འབདཝ་ད་ལུ་འདི་ལག་ལེན་འདི་གནམ་མེད་ས་མེད་ཅིག་འཐབ་མི་འདི་ང་བཅས་ཀྱིས་དེ་སྦེ་ཏེ་མ་མཇལ་འབདཝ་ད་ལུ་ད་འདི་ཁྲོམ་སྡེ་གི་འགྲུལ་འཁོར་ཞབས་ཏོག་འདི་ག་དེམ་ཅིག་ཁག་ཆེ་ག་ཟེར་མི་ཅིག་དང་པ་འདི་ར་ཨ་ནི་ཅིག་ལགས། ལགས་སོ་ལགས། དང་པ་ར་ཏེ་ནཱ་ལན་ཐད་ཀར་དུ་མ་ཞུ་བའི་ཧེ་མ་ལགས། ང་བཅས་ཏེ་ཁྲོམ་སྡེ་སྐྱེལ་འདྲེན་གྱི་ཡིག་ཚང་ལགས་ཀྱི་ཁ་ཐུག་ལས་ཏེ་ནཱ་འབྲུག་འགྲེམས་ལུ་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་དེ་བཟུམ་མའི་གི་མི་མང་ལུ་གསལ་བསྒྲགས་འབད་ནི་གི་གོ་སྐབས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ནཱ་གི་ལན་ཐད་ཀར་དུ་ཞུ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ད་ལྟོ་ལྟཝ་འདྲཝ་ཅིག་འབད་བ་ཅིན་ལགས། ད་ལམ་འགྲུལ་ངལ་གསོ་དང་སྐྱེལ་འདྲེན་དབང་འཛིན་གྱི་ཐོ་བཀོད་དང་གཅིག་ཁར་ལུ་འཁྲིལ་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ནང་འཁོད་ནང་ལུ་ཏེ་སྣུམ་འཁོར་ཡོདཔ་ཅིག་སྟོང་ཕྲག་90ལྷག་སོང་ནུག་ཟེར་ཞུ་ནི་སྦེ་ཨིན་ལགས། དེ་ཡང་ཏེ་ལོ་ལྟར་བཞིན་དུ་ཏེ་སྣུམ་འཁོར་གྱི་གྱངས་ཁ་འདི་ག་དེ་སྦེ་ཡར་སེང་འགྱོཝ་སྨོ་ཟེར་ཞུ་བ་ཅིན་ཏེ་བརྒྱ་ཆ་ལས་བཅད་པ་ཅིན་ཡོདཔ་ཅིག་བརྒྱ་ཆ་12དང་13གྱི་བར་ན་ལུ་ཏེ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ད་སྣུམ་འཁོར་གྱི་གྱངས་ཁ་འདི་ཏེ་ལོ་གཅིག་བ་ལོ་གཅིག་ཡར་སེང་འགྱོ། ཏེ་ཟླཝ་གཅིག་བ་ཟླཝ་གཅིག་ཡར་སེང་འགྱོ་བའི་སྐབས་ལུ་ཏེ་ང་བཅས་ལུ་ཁྲོམ་སྡེ་ནང་ལས་མར་སྟབས་མ་བདེཝ་ག་ཅི་ར་ཐོནམ་མས་ག་ཟེར་ཞུ་བ་ཅིན་གཅིག་འདི་ང་བཅས་ར་ཏེ་གཞུང་ལམ་བདའ་སྟེ་ཏེ་ང་བཅས་ར་ཁྲོམ་གྱི་ལམ་བདའ་སྟེ་ཏེ་སྣུམ་འཁོར་མ་ཤོང་བའི་གི་དཀའ་ངལ་གནམ་མེད་ས་མེད་སྦོམ་སྦེ་ར་ཐོན་དོ་ཟེར་ཞུ་ནི་སྦེ་ཨིན་ལགས། ཏེ་འདི་དང་འདྲཝ་ད་རུང་ང་བཅས་ར་སྣུམ་འཁོར་ནང་ལས་ཀྱི་ཐོན་མི་གི་བཙོག་རླུང་འདི་ཚུ་ལགས། ད་ཨིང་སྐད་ནང་འབད་བ་ཅིན་པོ་ལུ་ཤཱན་ཟེར་སླབ་མི་འདི་ཚུ་ད་ལོ་གཅིག་བ་ལོ་གཅིག་ཏེ་མང་སུ་མང་སུ་སྦེ་ཐོནམ་ཨིན་པས་ཟེར་ཞུ་ནི་སྦེ་ལགས། འདི་དང་འདྲཝ་ད་རུང་ཏེ་ང་བཅས་ར་གི་སྣུམ་འཁོར་གྱི་ཉེན་སྲུང་ལགས་སེཕ་ཊི་ཨི་ཤུས་འདི་ཚུ་ཡང་ཏེ་ང་བཅས་ཁྲོམ་སྡེ་ནང་ལས་མར་ཐུགས་འགན་འདི་ཚུ་ཡང་ཏེ་ལོ་གཅིག་བ་ལོ་གཅིག་མང་སུ་མང་སུ་སྦེ་འགྱོཝ་མས་ཟེར་ཞུ་ནི་སྦེ་ཨིན་ལགས། ད་ད་ཅི་ང་གིས་སྣུམ་འཁོར་ཡོདཔ་ཅིག་སྟོང་ཕྲག་90ཟེར་ཞུཝ་ད་ལུ་ཏེ་ཨ་ནི་སྟོང་ཕྲག་90ཐོ་བཀོད་འབད་ས་ལས་ཡོདཔ་ཅིག་བརྒྱ་ཆ་50དེ་ཅིག་འདི་ཏེ་ང་བཅས་ར་ཐིམ་ཕུག་གི་ལུང་ཕྱོགས་ནང་ལུ་སྦེ་ཏེ་འཁྱམས་ཏེ་འདུག་ཟེར་ཞུ་ནི་སྦེ་ལགས། ད་ཐིམ་ཕུག་གི་ལུང་ཕྱོགས་ཟེར་ཞུཝ་ད་ལུ་ད་ཐིམ་ཕུག་ཕུན་ཚོགས་གླིང་སྤ་རོ་སྤུ་ན་ཁ་དབང་འདུས་འདི་ཚུ་ཚུདཔ་མས་ཟེར་ཞུ་ནི་སྦེ་ལགས། འདི་ནང་ལུ་ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་དཀའ་ངལ་འདི་སྟབས་མ་བདེཝ་སྦོམ་ཤོས་ཅིག་ར་ཏེ་ང་བཅས་ར་ཚུར་ནུབ་ཕྱོགས་ཀྱི་ལུང་ཕྱོགས་ནང་ལུ་མར་ཐོན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་སྟབས་མ་བདེཝ་ཕུན་ཚོགས་གླིང་དང་ཐིམ་ཕུག་བཟུམ་ཅིག་ནང་ལས་མར་ཨིན་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ར་ཁྲོམ་སྡེ་གི་སྐྱེལ་འདྲེན་གྱི་ཞབས་ཏོག་འདི་ཏེ་གནམ་མེད་ས་མེད་ལྕོགས་གྲུབ་ཅན་དང་ལེགས་ཤོམ་སྒྲིང་སྒྲི་དེ་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་གཞན་རྒྱལ་ཁབ་གནམ་མེད་ས་མེད་ཡར་རྒྱས་འགྱོ་མི་འདི་ཚུ་ནང་ལས་མར་བལྟ་སྟེ་ར་འབད་རུང་ར་ཏེ་ཁོང་གི་ཏེ་སྐྱེལ་འདྲེན་གྱི་ཞབས་ཏོག་འདི་གནམ་མེད་ས་མེད་ལེགས་ཤོམ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ཁོང་ར་གི་སྒེར་གྱི་སྣུམ་འཁོར་འདི་ཚུ་ག་དེམ་ཅིག་ཡོད་དེ་ར་འབད་རུང་ཏེ་མ་ཤོང་མི་གི་དཀའ་ངལ་འདི་གནམ་མེད་ས་མེད་ཅིག་མི་ཐོན་མས་ཟེར་ཞུ་ནི་སྦེ་ཨིན་ལགས། ད་དཔེ་ཅིག་ཞུ་བ་ཅིན་ང་བཅས་ཀྱི་རྒྱལ་ཁབ་སིང་ག་པུར་ལོ་ཨོསི་ཊེ་ལི་ཡ་འདི་ཚུ་ང་བཅས་འབྲུགཔ་མང་ཤོས་ཅིག་གིས་ར་འདི་ནང་ལས་མར་ལྷོདཔ་མས། ཏེ་ཁོང་གིས་ག་ར་གཟིགས་ས་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་སྦེ་ང་བཅས་ར་གི་རྒྱལ་ཁབ་ནང་ལུ་ཡང་ཏེ་ཁྲོམ་སྡེ་གི་སྐྱེལ་འདྲེན་གྱི་ཞབས་ཏོག་འདི་ལེགས་ཤོམ་སྦེ་སྒྲིང་སྒྲིང་ལྕོགས་གྲུབ་ཅན་བཟོ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཁྲོམ་སྡེ་གི་ལམ་བདའ་སྟེ་གིས་སྦེ་ འབད་རུང་འདྲ་དེ་ལས་ང་བཅས་ར་གི་གཞུང་ལམ་འདི་གཞུང་ལམ་བདའ་སྟེ་གི་འབད་རུང་འདྲ་ཏེ་ང་བཅས་ར་སྣུམ་འཁོར་མ་ཤོང་མི་གི་དཀའ་ངལ་འདི་ཏེ་མི་ཐོན་ནི་མས་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གི་སྦེ་ཏེ་ཁྲོམ་སྡེ་གི་སྐྱེལ་འདྲེན་གྱི་ཞབས་ཏོག་འདི་གནམ་མེད་ས་མེད་ཁག་ཆེཝ་སྦེ་ཏེ་ཅིག་ང་བཅས་ཁ་ཐུག་ལས་མཇལ་མི་འདི་དེ་ལས་བརྟེན་ཏེ་གི་སྦེ་ཨིན་པས་ཟེར་ཞུ་ནི་ཨིན་ལགས། ད་རུང་ད་ང་བཅས་2012ནང་ལུ་ཏེ་International Finance Corporation ཟེར་ཏེ་ཁོང་གི་ཁ་ཐུག་ལས་མཁས་མཆོག་འདི་ཚུ་གིས་ཏེ་ང་བཅས་ར་ནཱ་ཁྲོམ་སྡེ་གི་སྐྱེལ་འདྲེན་གྱི་ཏེ་ཞབས་ཏོག་འདི་ཚུ་སྒྲིང་སྒྲིང་ག་དེ་སྦེ་བཟོ་ནི་ཨིན་ན་ཨ་ནི་གི་ཞིབ་འཚོལ་ཅིག་འབད་ཡི་ཟེར་ཞུ་ནི་ཨིན་ལགས། ད་མཁས་མཆོག་འདི་ཚུ་གིས་ག་ཅི་སླབ་སྨོ་ཟེར་ཞུ་བ་ཅིན་ལགས། ཏེ་ད་ང་བཅས་ཀྱི་ཁྲོམ་སྡེ་གི་སྐྱེལ་འདྲེན་གྱི་ཞབས་ཏོག་འདི་ག་ནི་ཡང་མ་འབད་བར་འདི་ནང་ལུ་ལེགས་བཅོས་འདི་ཚུ་ག་ནི་ཡང་མ་འབད་བར་དེ་སྦེ་ར་ད་ལྟོ་བཟུམ་སྦེ་ར་བཞགཔ་འདྲཝ་ཅིག་འབད་བ་ཅིན་ལགས། ཏེ་ཡོདཔ་ཅིག་ལོ་10 11གི་རྒྱབ་ཁ་ལས་ལགས། ད་ལྟོ་ང་བཅས་ཁྲོམ་སྡེ་ནང་ལས་ཡོདཔ་ཅིག་མར་བ་སྦིས་ས་མཇུག་ལུ་ལྷོདཔ་ད་ལུ་ཡོདཔ་ཅིག་སྐར་མ་25གི་བར་ན་འགོརཝ་མས་པ་ལགས། སྣུམ་འཁོར་ནང་འགྱོཝ་ད་ལུ། ད་ང་བཅས་ཀྱིས་ག་ནི་ཡང་མ་འབདཝ་འདྲཝ་ཅིག་འབད་བ་ཅིན་ཏེ་ཁོང་གི་ཁ་ཐུག་ལས་ག་ཅི་སླབ་སྨོ་ཟེར་ཞུ་བ་ཅིན་ཏེ་ཡོདཔ་ཅིག་ལོ་10 11གི་རྒྱབ་ཁ་ལས་ཏེ་འདི་ནང་ལས་ཁྲོམ་སྡེ་གི་སྦུག་ནང་ལས་མར་བ་སྦིས་ས་གི་མཇུག་ཚུན་ཚོད་འགྱོ་ནི་གི་དོན་ལུ་ཏེ་ཡོདཔ་ཅིག་གྷན་ཊ་ཕྱེད་དང་གཉིས་དེ་ཅིག་འགོར་ནི་མས་ཟེར་ཁོང་གི་ཁ་ཐུག་ལས་དེ་སྦེ་བཀོད་དེ་ཡོད་ཟེར་ཞུ་ནི་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ཏེ་ང་བཅས་ཏེ་དེ་བཟུམ་མའི་གི་གནས་སྟངས་ནང་ལུ་འགྱོ་མི་བཅུག་ནི་གི་དོན་ལུ་ཏེ་ཁྲོམ་སྡེ་གི་སྐྱེལ་འདྲེན་གྱི་ཞབས་ཏོག་འདི་ད་ལྟོ་ལས་ར་ང་བཅས་ཀྱིས་རྩ་འགེངས་ཏེ་ལེགས་ཤོམ་བཟོ་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། དེ་ནང་དོན་ཉིད་ལས་ད་རུང་ང་གིས་ནཱ་གོ་སྐབས་ཅིག་ལེན་ཏེ་གི་སྦེ་ཞུ་འདྲཝ་ཅིག་འབད་བ་ཅིན་ཡོདཔ་ཅིག་བདུན་ཕྲག་གཅིག་གི་ཧེ་མ་ལུ་ལགས། ང་བཅས་ར་ཁྲོམ་སྡེ་ནང་ལུ་ཏེ་ལཱ་འབད་མི་ཏེ་འདི་ནང་ལུ་འབྲེལ་ཡོདཔ་དང་འབྲེལ་ཡོདཔ་ཀྱི་ལས་རོགསཔ་འདི་ཚུ་ག་ར་ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་ཡར་ལས་ཞལ་མཇལ་གསུང་ཐུབ་ནི་གི་གོ་སྐབས་ཅིག་ཐོབ་ཅི་ཟེར་ཞུ་ནི་ཨིན་ལགས། ཏེ་མི་དབང་མངའ་བདག་རིན་པོ་ཆེ་ཁ་ཐུག་ལས་འབད་དེ་ར་འབད་རུང་ཏེ་ང་བཅས་ར་ཁྲོམ་སྡེ་གི་སྐྱེལ་འདྲེན་གྱི་ཞབས་ཏོག་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་བཟོ་དགོཔ་དང་ཏེ་ང་བཅས་ར་འགན་ཁུར་འདི་དང་བསྟུན་ཏེ་གི་འགན་ཁུར་འབག་དགོཔ་ཀྱི་སྐོར་ལས་ཏེ་ང་བཅས་བཀའ་སློབ་བཟང་པོ་ལེ་ཤ་ར་ཐོབ་ཅི་ཟེར་ཞུ་ནི་ཨིན་ལགས། ཏེ་འདི་ཚུ་གི་གནས་སྟངས་འདི་ཚུ་ག་ར་ང་བཅས་ཀྱིས་ད་ཨ་ནི་བཟུམ་སྦེ་འབདཝ་ད་ལུ་ཏེ་ཁྲོམ་སྡེ་གི་སྐྱེལ་འདྲེན་གྱི་ཞབས་ཏོག་འདི་ཏེ་མེད་ཐབས་མེདཔ་བཞིན་དུ་ཅིག་ཨིན་ཟེར་ཞུ་ནི་ཨིན་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། ད་ཅི་ད་འཛིན་སྐྱོང་པ་ལུ་ད་ཐད་ཀར་དུ་ང་གིས་དྲི་བ་མ་ཞུ་ཧེ་མ་ནཱ་གི་ཁ་ཐུག་ལས་འབད་རུང་ལགས། ཅིག་ད་ཁྲོམ་སྡེ་གི་སྐྱེལ་འདྲེན་ཞབས་ཏོག་འདི་ག་དེམ་ཅིག་ཁག་ཆེཝ་ཨིན་ན་ཨ་ནི་ཨ་ཙི་ཙི་ད་རུང་ཁ་སྐོང་ཅིག་གསུང་ནི་ཡོད་པ་འབད་བ་ཅིན། ད་ཅི་ང་བཅས་མདོ་ཆེན་གྱི་ནང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ཏེ་ད་ལྟོ་འདི་ད་ནཱ་ཐིམ་ཕུག་གི་གནས་སྟངས་བཟུམ་ཅིག་འབད་བ་ཅིན་ཏེ་ག་རི་གིས་མ་ཤོང་པར་ལགས། ཏེ་ལམ་ག་ར་བསུབ། ཏེ་ད་དྲོ་པ་འབད་བ་ཅིན་ཡིག་ཚང་ནང་འགྱོ་མི་འབད་རུང་འདྲ། སློབ་གྲྭ་ནང་འགྱོ་མི་འབད་རུང་འདྲ། ཏེ་ཨ་ནི་ལྷོད་མ་ཚུགས་པར་དུས་ཚོད་གུ་ལྷོད་མ་ཚུགས་པའི་དཀའ་ངལ་ཅིག་སེལ་ཡོད་ལགས། དེ་རྐྱངམ་ཅིག་མེན་ལགས། ད་ཕྱི་རུ་ཡིག་ཚང་བཏང་མི་གི་དུས་ཚོད་གུ་ལུ་དེ་ལས་སློབ་གྲྭ་འདི་ཚུ་བཏང་མི་གི་དུས་ཚོད་གུ་ལུ་འབད་རུང་ང་བཅས་ཀྱི་ད་སློབ་ཕྲུག་འདི་ཚུ་ཁྱིམ་ནང་ལུ་དུས་ཚོད་གུ་ལྷོད་མ་ཚུགས། དེ་ལས་ཡིག་ཚང་ནང་ཕྱག་ཞུ་མི་འདི་ཚུ་དུས་ཚོད་གུ་ལྷོད་མ་ཚུགསཔ་སྦེ་ཡོད་ལགས། ཏེ་ད་ང་བཅས་ཁྲོམ་སྡེ་སྐྱེལ་འདྲེན་ཞབས་ཏོག་འདི་ང་བཅས་ཀྱི་ཡར་ཁྲོམ་སྡེ་འགྲུལ་འཁོར་འདི་ཚུ་ཏེ་ག་ར་ཀྲིག་ཀྲི་སྦེ་ཡོད། ཏེ་ག་ར་དུས་ཚོད་གུ་ཀྲིག་ཀྲི་སྦེ་འགྱོ་ཚུགསཔ་ཡོད། ཨ་ནི་འབད་བ་ཅིན་ཏེ་ཨ་ནི་གི་དཀའ་ངལ་འདི་ཚུ་ཏེ་ག་ར་སེལ་ཚུགས་འོང་ཟེར། ལགས། ཨ་ནི་ཡོད་ལགས། ལགས། ད་ཅི་ད་འཛིན་སྐྱོང་པ་ལུ་འཕྲོ་མཐུད་དེ་ལགས། ཅིག་ད་རེས་ཀྱི་གནས་སྟངས་འབདཝ་ད་ལུ་ད་རྒྱལ་ས་གི་ད་ཁྲོམ་སྡེ་གི་ནང་འཁོད་ལུ་འབདཝ་ད་ལུ་ད་ཁྲོམ་སྡེ་གི་ཏེ་འགྲུལ་འཁོར་གྱངས་ཁ་འབད་བ་ཅིན་ག་དེམ་ཅིག་གི་རྩིས་ཏེ་ཅིག་ཡོད་ག་དང་དེ་གིས་ག་ཏེ་ག་ཏེ་ར་ཁྱབ་ཚད་འདི་ཚུ་ག་ཏེ་ག་ཏེ་ར་ཡོད་ག་ཟེར་མི་ཨ་ནི་ཨ་ཙི་ཁ་གསལ་སྦེ་ལགས། ད་ད་ལྟོ་ནཱ་ཐིམ་ཕུག་ལུ་འབད་བ་ཅིན་ང་བཅས་འགྲུལ་འཁོར་བཱསི་46དེ་ཅིག་ཡོད་ལགས། དེ་ལས་མར་ཕུན་ཚོགས་གླིང་ལུ་གསུམ་ཡོད་ལགས། ཏེ་ནཱ་ལུ་འདི་ད་ང་བཅས་ཀྱི་ཐིམ་ཕུག་ལུ་འདི་ད་འགྲུལ་འཁོར་བཱསི་གི་འགྲོ་འགྲུལ་འབད་སའི་ལམ་འབད་བ་ཅིན་ད་ཨིང་སྐད་ནང་ལས་འབད་བ་ཅིན་རུཊ་ཟེར་སླབ་མས། ལགས། ཏེ་ཨ་ནི་འདི་ང་བཅས་15དེ་ཅིག་ཡོད་ཟེར་ཞུ་ནི་ལགས། ཏེ་འདི་ཐིམ་ཕུག་གི་ཁྲོམ་གྱི་ནང་འཁོད་ནང་རྐྱངམ་ཅིག་མེན་པར་ཏེ་ཕྱི་ཁ་ལས་ཕར་ཡང་ང་བཅས་ཀྱིས་ད་དཔེ་འབད་བ་ཅིན་ལྕམ་སྒང་དེ་ལས་ཧོང་མཚོ་འདི་ཚུ་ག་ར་ང་བཅས་ཀྱིས་ཏེ་བཱསི་གི་འགྲོ་འགྲུལ་འབད་དོ་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་ལུ་ད་མི་སེར་ཚུ་གིས་ད་འདི་ནང་ལུ་དེ་བཟུམ་གྱི་ཞབས་ཏོག་འདི་ཚུ་མེན། ད་འགྲུལ་འཁོར་གྱི་ཞབས་ཏོག་ཡོད་དེ་ར་འབད་རུང་མང་ཤོས་ཅིག་གིས་ད་གནམ་མེད་ས་མེད་ལག་ལེན་འཐབ་ས་ཅིག་ད་ང་བཅས་ཀྱིས་མ་འགྱོ་བཟུམ་སྦེ། ཨ་ནི་འབདཝ་ད་ལུ་ནཱ་གིས་འབད་བ་ཅིན་འདི་ནང་ལུ་ག་ཅི་ག་དེ་སྦེ་མཐོང་ཅི་ག་ཟེར་ལགས། ད་ད་ལྟོ་ང་བཅས་ལུ་ཡོད་མི་ཅ་ཆས་ད་ལྟོ་འབད་བ་ཅིན་འགྲུལ་འཁོར་བཱསི་ཨིན་མས་ལགས། ཏེ་བཱསི་ཡོད་མི་འདི་ཚུ་གིས་ལག་ལེན་ད་མི་སེར་འདི་ཚུ་འགྲོ་འགྲུལ་འབད་མི་ཚུ་གིས་ལག་ལེན་འཐབ་ཐངས་བལྟཝ་ད་ལུ་འདི་ཏེ་བཱསི་གི་གྱངས་ཁ་དང་འཁྲིལ་ཏེ་འདི་ལག་ལེན་འཐབ་དེས་མནོཝ་མས་ལགས། ལགས། ཏེ་ད་གྱངས་ཁ་གིས་ར་མ་ལང་པ་ཅིན་མ་ལངམ་མ་གཏོགས་ཅིག་གཞན་ཡོད་མི་འདི་ཚུ་འདི་ག་ར་ལག་ལེན་འཐབ་སྟེ་ར་ཡོད་ཟེར་ཞུ་ནི་ལགས། ལགས། ཏེ་ད་ཨིན་ནི་འདི་ད་དྲོ་པ་ང་བཅས་ཀྱི་དྲོ་པ་ཚར་གཅིག་དང་ཏེ་ཕྱི་རུ་ཚར་གཅིག་འབད་བ་ཅིན་ཏེ་འགྲུལ་འཁོར་བཱསི་ནང་ལུ་མི་ཤོང་མ་ཤོང་སྦེ་ཨ་ནི་སྦེ་འོངམ་མས་ཟེར་ཞུ་ནི་ལགས། ཏེ་ཉི་མ་འདི་ད་ང་བཅས་ཨིང་སྐད་ནང་ལས་འབད་བ་ཅིན་ལིན་ཨ་ཝར་ཟེར་སླབ་ཨིན་ལགས། ཏེ་ཨ་ནཱ་ལུ་འདི་ཏེ་བཱསི་གངམ་ཅིག་ཡང་ཅིན་ཏེ་བཱསི་མ་པ་ལས་མི་སྟོངམ་སྦེ་འགྱོ་དགོ་པས། ཨ་ནི་བཟུམ་སྦེ་ཐོན་དོ་ཟེར་ཞུ་ནི་ལགས། ལགས་ལགས། ད་བཀའ་དྲིན་ཆེ་ལགས། ཏེ་ཅིག་ཨ་རྟག་ལུ་ལགས། ད་ ད་ལྟོ་ཕུརབ་ཚེ་རིང་གིས་ཏེ་འདི་ནང་ལུ་ཁྲོམ་སྡེ་སྒྲིག་འཁོར་ཏེ་ད་འདི་ནང་གི་ཞབས་ཏོག་ཞུ་སྟེ་གི་སྦེ་ཏེ་ཧ་ལམ་ལོ་ངོ་མ་ཧེང་ཟིབ་ཅིག་ཏེ་དེ་ཡོདཔ་ཅིག་སྦེ་ཕྱག་ཞུ་སྟེ་ལོ་ངོ་མ་ཧེང་ཟིབ་ཅིག་འགྱོ་འབདཝ་ད་ལུ་ད་རེས་ཀྱི་ད་སྤྱིར་བཏང་གི་ཨ་རྟག་གི་འབད་བ་ཅིན་མཐོང་སྣང་ད་ང་བཅས་ཀྱི་རྒྱལ་ས་གི་ཁྲོམ་ཚོགས་ཚུ་ནང་ལུ་ཕར་ད་སྤྱིར་བཏང་གི་ང་བཅས་མི་སེར་ཚུ་གི་སྣུམ་འཁོར་བཏང་ཐངས་ཀྱི་འབད་རུང་འདྲ་བེ་ཤ་རྐྱབ་རྐྱབ་འབད་རུང་འདྲ་ཏེ་འདི་ནང་ལུ་ག་དེ་སྦེ་ག་དེ་སྦེ་འདུག་ཟེར་མནོཝ་མས་ལགས། ང་བཅས་འབྲུག་རྒྱལ་ཁབ་འདི་ནང་ལུ་མི་སེར་ཚུ་གི་སྣུམ་འཁོར་བཏང་ཐངས་ཀྱི་སྤྱོད་པ་འདི་ལགས། ལགས་སོ་ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ཐིམ་ཕུག་གི་སི་ཊི་ཨ་ནི་སི་ཊི་གི་ནང་འཁོད་ནང་འདི་ཏེ་གཏང་ཐངས་མ་འདྲཝ་ལེ་ཤ་འདུག་ཟེར་སླབ་ནི་མས་ལགས། ཡོདཔ་ཅིག་ཏེ་ཅིག་ཏེ་གླ་འཁོར་མས་ལགས། གླ་འཁོར་ཏེ་སྒེར་འཁོར་འདི་ཚུ་གིས་ལ་ལུ་གིས་འདི་ཏེ་ལེགས་ཤོམ་སྦེ་ལག་ལེན་འཐབ་མས་ཟེར་ཞུ་ནི་ལགས། ཏེ་ལ་ལུ་གིས་འདི་གནམ་མེད་ས་མེད་ཨ་ནི་སྦེ་མ་འདྲཝ་ཅིག་སྦེ་བཏང་དོ་བཟུམ་སྦེ་ཚོར་ཡི་ལགས། ལགས་ལགས། ཅིག་ཨ་ནི་འཕྲོ་མཐུད་ཨ་ནི་ཞུ་གེ་ལགས། ཅིག་ནཱ་བུ་གིས་ད་ཁྲོམ་སྡེ་གི་སྒྲིག་འཁོར་འདི་དྲོ་པ་འབད་བ་ཅིན་སློབ་ཕྲུག་དང་ཡིག་ཚང་ནང་འགྱོ་མི་ཕྱི་རུ་འབད་བ་ཅིན་གནམ་མེད་ས་མེད་ཅིག་ཁྱིམ་མིན་འདུག་ལོག་ཁྱིམ་ནང་འགྱོ་བའི་གི་དུས་ཚོད་ནང་འདི་གནམ་མེད་ས་མེད་ཅིག་སྟབས་བདེ་མ་བདེ་མེད། མང་ཤོས་སྟབས་མ་བདེ་འདི་དྲོ་པ་སློབ་ཕྲུག་ཚུ་སློབ་གྲྭ་ནང་ཡང་དུས་ཚོད་ནང་ལྷོད་དགོ་པས། ཏེ་ཞི་གཡོགཔ་འདི་ཚུ་དུས་ཚོད་ནང་ལྷོད་ཡིག་ཚང་ནང་ཡང་དུས་ཚོད་ནང་ལྷོད་དགོ་པས་འབདཝ་ད་ལུ་ད་འདི་ནང་ནཱ་བུ་གིས་དུས་ཚོད་ནང་ལྷོད་དགོ་པས་འབདཝ་ད་ལུ་ཏེ་གཞུང་ལམ་བདའ་སྟེ་གི་སྦེ་ཏེ་འདི་ནང་ལུ་ཏེ་ང་བཅས་ཀྱི་སྣུམ་འཁོར་ཚུ་ཤོང་མ་ཤོང་སྦེ་ཏེ་དེ་སྦེ་འབདཝ་ད་ལུ་དུས་ཚོད་ཁར་ལྷོད་ཚུགས་པས་ག་ལགས། ཏེ་འདི་ནང་ལུ་སྟབས་བདེ་མ་བདེ་མི་ཐོན་མས་ག་ལགས། ཏེ་ད་ལྟོ་གི་རིང་ལུ་བཟུམ་ཅིག་འབད་བ་ཅིན་མ་པ་འདི་ཧ་ལམ་ཅིག་འདི་ལྷོད་ཚུགས་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་ན་ཡོདཔ་ཅིག་དྲོ་པ་གི་ང་བཅས་ཨ་ནི་སློབ་གྲྭ་གི་དུས་ཚོད་སྐབས་ལུ་འདི་ཡོདཔ་ཅིག་མང་ཤོས་ར་ང་བཅས་གཉའ་ཆུ་ཕུག་དང་ལུང་བསྟན་ཟམ་པ་གི་འདི་ང་བཅས་བཱསི་ཀྱི་ཞབས་ཏོག་ཞུ་དོ་ཟེར་ཞུ་ནི་ལགས། ཨ་ནི་འདི་ཨིང་སྐད་ནང་ཞུ་བ་ཅིན་པའི་ལོཊ་ཟེར་མི་སྨོ་ལགས། ད་རེས་མོ་ཊ་གི་ཐོག་ལས། མོ་ཊ་གི་ཐོག་ལས་སྦེ་ང་བཅས་ཡོདཔ་ཅིག་བཱསི་14་དེ་ཅིག་ཨ་ནཱ་ར་ཡོད་ཟེར་ཞུ་ནི་ལགས། སི་ཀུལ་གྱི་ཨ་ནི་འབད་དེ་ར་ཌིའུ་ཊི་འབད་དེ་ར་ལགས། ལགས། ལགས། ཅིག་ཨ་ནཱ་འཛིན་སྐྱོང་དཔོན་ལུ་ལགས། འདི་ད་མ་ང་དོགས་གཞི་ཞུ་གེ་འདི་གི་སྐོར་ལས་ཏེ་ལགས། ད་འཛིན་སྐྱོང་དཔོན་གྱི་ཁ་ཐུག་ལས་ཅིག་ལགས། དེ་བཟུམ་མའི་གི་ད་ང་ད་ཅི་ང་ཞུ་དོ་བཟུམ་སྦེ་ར་མ་པ་ནཱ་གིས་འབད་བ་ཅིན་ཏེ་དྲོ་པ་དང་ཕྱི་རུ་འདི་ཤོང་མ་ཤོང་སྦེ་ར་འོང་མས་ཟེར་མས། ད་སློབ་ཕྲུག་ཚུ་གི་ཐད་ཁར་འབདཝ་ད་ཏེ་ཧ་ལམ་ཕྱེད་དང་བརྒྱད་ཏེ་བརྒྱད་དེ་ཅིག་ནང་འབདཝ་ད་གནམ་མེད་ས་མེད་སྟབས་མ་བདེཝ་མི་ཐོན་མས་པ་རྒྱུན་ལམ་ལུ། མང་ཤོས་ཅིག་འདི་ཡིག་ཚང་ནང་འགྱོ་མི་ཚུ་ལུ་སྟབས་མ་བདེཝ་ཐོན་དོ་བཟུམ་མས། ཨ་ནཱ་ལུ་ད་ཉོགས་བཤད་རེ་ཀམ་པི་ལེན་ཅིག་ལགས་མ་ཨ་ནི་ཚུ་མ་ལྷོད་ག་ལགས། མ་པ་དུས་ཚོད་ནང་མི་ལྷོད་པའི་ཆ་ཁྲོམ་སྡེ་སྒྲིག་འཁོར་འདི་ཏེ་ཞབས་ཏོག་འདི་ག་དེ་སྦེ་སྨོ་ཟེར་མིན་འདུག་ག་ལགས། ད་ལྟོ་གི་ནང་གི། ད་ལྟོ་གི་གནས་སྟངས་བཟུམ་ཅིག་འབད་བ་ཅིན་མ་པ་ནཱ་གིས་གསུངས་དོ་བཟུམ་སྦེ་ལགས། སློབ་ཕྲུག་འདི་ཚུ་ཏེ་ཆུ་ཚོད་ 8 8 དང་ཕྱེད་དེ་ཅིག་ཁར་གི་སློབ་གྲྭ་ནང་ལྷོད་མི་དགོ་པས་ལགས། ཨིན་རུང་ད་ང་བཅས་ཀྱི་ཨ་ནི་ལམ་ཁ་ལུ་ག་རི་མངམ་ནམ་འོངམ་སྨོ་ཟེར་བ་ཅིན་ཨ་ནེམ་ཅིག་ཁ་ལས་འགོ་བཙུགསཔ་ཨིན་ལགས། ད་ཕམ་འདི་ཚུ་གིས་ཨ་ལུ་འདི་ཚུ་སློབ་གྲྭ་ནང་སྐྱེལ་བར་འགྱོཝ་མས་པ་ལགས། སྐྱེལ་བར་འགྱོ་དེ་ལས་ཨ་ནི་འབདཝ་ད་ལུ་ད་དཔེ་བཟུམ་ཅིག་འབད་བ་ཅིན་ང་བཅས་ལུང་བསྟན་ཟམ་པ་འདི་གུ་དྲོ་པ་ཨ་ནེམ་ཅིག་ཁར་གཟིགས་པ་ཅིན་ག་རི་གིས་མ་ཤོངམ་སྡོད་འོང་ལགས། ཨ་ནི་གིས་སྦེ་ད་ང་བཅས་ད་ཁྲོམ་སྡེ་ཐིམ་ཕུག་གི་ཁྲོམ་སྡེ་རུབ་སྟེ་གིས་སྦེ་ཏེ་ང་བཅས་ཀྱིས་ཨ་ནི་ད་ལྟོ་སི་ཀུལ་གྱི་སློབ་གྲྭ་གི་བཱསི་འདི་ཚུ་བཙུགསཔ་ཨིན་ལགས། ཏེ་ད་ལྟོ་གི་གནས་སྟངས་བཟུམ་ཅིག་གུ་བལྟ་བ་ཅིན་ཏེ་ད་ང་བཅས་ཀྱི་ཨ་ནི་ལུང་བསྟན་ཟམ་པ་གི་ཨ་ནཱ་གི་ས་གོ་འདི་ནང་གི་ཏེ་ག་རི་གནམ་མེད་ས་མེད་འོང་མི་འདི་ཚུ་གནམ་མེད་ས་མེད་མར་ཕབ་སྟེ་འགྱོ་སྟེ་ཡོད་ལགས། ག་ཅི་ཟེར་བ་ཅིན་ང་བཅས་ཀྱི་ཡོདཔ་ཅིག་མི་1500་དེ་རེ་སློབ་ཕྲུག་1500་དེ་ཅིག་གི་ཏེ་ཕྱག་འདི་ང་བཅས་ཀྱིས་ཞུ་དོ་ལགས་ད་ལྟོ། ཏེ་ཧེ་མ་འབད་བ་ཅིན་སློབ་ཕྲུག་1500་དེ་ཅིག་ལུ་ཏེ་ག་རི་1500་དེ་རེ་འོང་དགོ་པས་ལགས། ག་རི་ཆུང་ཀུ་ལགས། ཏེ་ད་ལྟོ་འབདཝ་ད་ལུ་ང་བཅས་ཀྱི་ག་རི་རེ་རེ་ནང་ལུ་ཏེ་འགྲུལ་འཁོར་བཱསི་རེ་རེ་ནང་ལུ་མི་50་རེ་འབག་ཚུགས་ནི་དེ་གིས་ཏེ་བཱསི་གནམ་མེད་ས་མེད་གྱངས་ཁ་མར་ཕབ་འགྱོ་སྟེ་ག་རི་ཆུང་ཀུ་འདི་གནམ་མེད་ས་མེད་གྱངས་ཁ་མར་ཕབ་འགྱོ་སྟེ་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་ཙམ་ཅིག་མེན་པར་ད་ཡིག་ཚང་ནང་འགྱོ་མི་འདི་ཚུ་ཡང་འབད་རུང་ད་ལྟོ་འབད་སྒང་ལས་ཁོང་སློབ་ཕྲུག་འདི་ཚུ་ཏེ་ཨ་ནི་དུས་ཚོད་ཨ་ནེམ་ཅིག་ཁར་ལུ་ཕར་སློབ་གྲྭ་ནང་སྐྱེལ་མ་དགོཔ་འབད་ནི་དེ་གིས་ཏེ་ཁོང་ཡང་འགྲུལ་སྐྱོད་སྦེ་བྱོན་རུང་བཏུབ་པས་པ་ལགས་ཡིག་ཚང་ནང་། ཏེ་ཨ་ནི་འབད་ནི་དེ་གིས་ད་ག་རི་ལམ་ཁ་ལས་ག་རི་ཨ་ཙི་ཉུང་སུ་ཅིག་ལགས། དེ་ལས་ང་བཅས་ཡིག་ཚང་ནང་འགྱོ་མི་འབད་རུང་ཏེ་རོགས་ཁོང་ར་གི་དུས་ཚོད་གུ་ཀྲིག་ཀྲི་མར་ཏེ་ང་བཅས་ཀྱི་བཱསི་ཀྱི་ཨ་ནི་བཀག་ས་གི་ས་གོ་ནང་འཐོན་འབད་ཞིནམ་ལས་ཏེ་ང་བཅས་བཱསི་ཀྱིས་སྦེ་ཏེ་ཨ་ནཱ་ལས་འཐུ་སྦེ་ཡར་ཡིག་ཚང་ནང་སྐྱེལ་འབདཝ་ད་ལུ་ཏེ་དཀའ་ངལ་འདི་གནམ་མེད་ས་མེད་སེལ་ཏེ་ཡོད་ཟེར་ཞུ་ནི་ལགས། ལགས། ད་ཅིག་མདོར་བསྡུ་ན་ཅིག་ད་ཅི་ནཱ་གིས་གོང་ལུ་ཏེ་མ་པ་མི་མང་ལུ་ཞུ་གནང་སྟེ་ཏེ་ཁྲོམ་སྡེ་གི་སྐྱེལ་འདྲེན་ཞབས་ཏོག་འདི་ག་དེམ་ཅིག་ཁག་ཆེཝ་ཨིན་ན་ཏེ་འདི་ལེགས་བཅོས་འབད་དགོཔ་ག་དེམ་ཅིག་ཁག་ཆེཝ་ཨིན་ན་ཏེ་འདི་བཟུམ་སྦེ་ར་ཏེ་ད་རེས་འཕྲལ་ཁམས་ཅིག་གུ་ལུ་མི་དབང་མངའ་བདག་རིན་པོ་ཆེ་ནང་ལས་ཏེ་བཀའ་སློབ་བཟང་པོ་ཐོབ་སྟེ་གིས་སྦེ་ཏེ་ནཱ་ལུ་སེམས་ཤུགས་སྦོམ་ཐོབ་པའི་གི་ལོ་རྒྱུས་དེ་སྦེ་ཞུ་གནང་སྟེ་ཏེ་ཨིན་དེ་ར་འབད་རུང་འདི་ཚུ་ད་ལེགས་བཅོས་འབད་དགོ་པའི་ཐབས་ཤེས་བཏོན་དགོཔ་ཨིན་ཟེར་ཏེ་ཐུགས་བཞེད་གནང་སྟེ་གིས་སྦེ་འབདཝ་ཧ་སག་འགྱོ་མི་འདུག། དེ་ནང་ལུ་ཐབས་ལམ་བཏོན་དགོཔ་འདི་ཡང་ཁག་ཆེ། ཨ་ནི་འབདཝ་ད་ལུ་ད་ནཱ་བུ་གིས་ཐབས་ལམ་འདི་ཚུ་ག་ཅི་ར་བཏོན་ཏེ་ཡོད་ག་ཟེར། ཏེ་འདི་དཔེ་བཟུམ་སྦེ་འབད་བ་ཅིན་ད་ལྟོ་ལུང་བསྟན་ཟམ་པ་དང་དབྱངས་ཆུ་བུ་བཟུམ་སྦེ་ཏེ་གཞན་མི་སློབ་གྲྭ་ཚུ་ནང་ལུ་ཕར་ག་དེ་སྦེ་ཁྱབ་སྤེལ་འབད་ན་ཟེར། དེ་བཟུམ་སྦེ་ར་སློབ་ཕྲུག་ལུ་འབད་དོ་བཟུམ་སྦེ་ཞི་གཡོགཔ་ཚུ་ནང་ལུ་ཡང་ཏེ་རང་གི་ས་ཁོངས་ས་ཁོངས་བཟོ་སྟེ་གིས་སྦེ་འབད་དེ་གིས་སྦེ་མ་འོངས་པའི་ནང་ལུ་འབད་ནི་གི་འཆར་གཞི་ཚུ་ག་དེ་སྦེ་ཡོད་ག་ཟེར་མི་ཅིག་ལགས། ལགས་སོ་ལགས། ད་དྲི་བ་བཀོད་གནང་མི་འདི་ལུ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ད་ང་ ང་བཅས་ཏེ་གཞུང་གི་ཁ་ཐུག་ལས་འབད་རུང་འདྲ་ང་བཅས་ར་ཡིག་ཚང་གི་ཁ་ཐུག་ལས་འབད་རུང་འདྲ་ཏེ་ཁྲོམ་སྡེ་གི་སྐྱེལ་འདྲེན་གྱི་ཞབས་ཏོག་འདི་གནམ་མེད་ས་མེད་ཁག་ཆེཝ་ལས་བརྟེན་ཏེ་གིས་སྦེ་ལགས། ཏེ་ང་བཅས་ར་གི་ཁ་ཐུག་ལས་མ་པ་ཞུ་བ་ཅིན་ཏེ་ང་བཅས་ཀྱི་ཁ་ཐུག་ལས་ལེ་ཤ་ར་འབད་དེ་ཡོད་ཟེར་ཞུ་ནི་སྦེ་ལགས། ཏེ་ལེགས་བཅོས་འབད་ནི་གི་དོན་ལུ་ལགས། ཨིན་དེ་ར་འབད་རུང་ཏེ་ད་ང་གིས་ཁག་ཆེཝ་གཅིག་གཉིས་དེ་ཅིག་ཞུ་དགོཔ་ཅིག་འབད་བ་ཅིན་ད་དམ་ར་ད་ཡོདཔ་ཅིག་ཟླཝ་དྲུག་དེ་ཅིག་ཡར་སོ་ཡི་ལགས། ད་ང་བཅས་ར་གཞུང་གི་ཁ་ཐུག་ལས་ཏེ་བཱས་18ཁ་སྐོང་གསརཔ་ཉོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ང་བཅས་ཀྱི་ཨའི་ཅར་བོལ་བོ་ཟེར་ཏེ་འདི་གནམ་མེད་ས་མེད་བཱས་ལེགས་ཤོམ་སྤུས་ཚད་ལས་འབད་རུང་ལེགས་ཤོམ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཀེ་པེ་སི་ཊི་འབད་བ་ཅིན་འདི་ནང་ལུ་མི་50རེ་ཤོང་ཟེར་ཞུ་ནི་སྦེ་ཨིན་ལགས། ད་ཅི་ནཱ་པ་སངས་ཀྱིས་ཞུ་དོ་བཟུམ་སྦེ་ར་ཨིན་ལགས། ཏེ་ཨ་ནི་འདི་གིས་ང་བཅས་ལུ་བཱས་མ་ལང་མི་གི་དཀའ་ངལ་འདི་ཡོདཔ་ཅིག་ཧ་ལམ་ཅིག་སེལ་ཚུགས་ཅི་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་བཱས་ཁ་སྐོང་ལྷོད་ཞིནམ་ལས་ང་བཅས་ཀྱིས་འདི་ནང་ལུ་ག་ཅི་ར་འབད་དགོ་ཟེར་ཞུ་བ་ཅིན་ཧེ་མ་འབད་བ་ཅིན་ཕི་རི་ཀུཝེན་སི་འདི་ཏེ་ང་བཅས་ཀྱིས་འུ་ཇི་འཐབ་པའི་གི་སྐབས་ལུ་ལགས་རཱཤ་ཨ་ཝརསི་ནང་ལུ་ཏེ་ཡོདཔ་ཅིག་གྷན་ཊ་ཕྱེད་དེ་ཅིག་ལས་བརྒལ་བཏང་མི་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་ནངས་པ་འབད་བ་ཅིན་ང་བཅས་ཀྱིས་ཡོདཔ་ཅིག་སྐར་མ་15གི་ནང་འཁོད་ནང་ལུ་ཏེ་བཱས་ཏེ་རོགས་ལམ་སོ་སོ་ནང་ལས་མར་བགོ་བཀྲམ་འབད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འུ་ཇི་མ་འཐབ་པའི་གི་དུས་ཚོད་ལགས་ལིན་ཨ་ཝརསི་ནང་འབད་བ་ཅིན་ཏེ་ཧེ་མ་འབད་བ་ཅིན་ཡོདཔ་ཅིག་གྷན་ཊ་གཅིག་གི་ནང་འཁོད་ནང་ལུ་རྐྱངམ་ཅིག་ག་རི་བཏང་ཚུགས་པས་ལགས། ད་རེས་ནངས་པ་འབད་བ་ཅིན་ཏེ་ང་བཅས་ཀྱིས་གྷན་ཊ་གཅིག་གི་ནང་ལས་ཏེ་ཡོདཔ་ཅིག་གྷན་ཊ་ཕྱེད་ནང་ལུ་བསྐྱལ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་ཚུ་གིས་ང་བཅས་ལུ་ཁྲོམ་སྡེ་ནང་ལུ་ཧེ་མ་འབད་བ་ཅིན་དཀའ་ངལ་ཏེ་བཱས་མ་ལང་མི་གི་དཀའ་ངལ་ལེ་ཤ་འདུག་ལགས། མི་འདི་ཚུ་གིས་ད་བཱས་ཕར་དགོ་པས་ལོ་ཚུར་དགོ་པས་ལོ་ཟེར་སླབ་སྦེ་ལེ་ཤ་ར་བཀོད་ནི་འདུག་བསམ་འཆར་འདི་ཚུ། ཏེ་ད་རེས་ནངས་པ་འབད་བ་ཅིན་ཏེ་བཱས་18ཏེ་ལྷོད་ཞིནམ་ལས་ཚུར་ཏེ་ང་བཅས་ནཱ་བཱས་མ་ལང་བའི་དཀའ་ངལ་ཡོདཔ་ཅིག་ཧ་ལམ་ཅིག་ང་བཅས་ཀྱིས་སེལ་ཚུགས་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཧེ་མ་འབད་བ་ཅིན་བཱས་30དེ་ཅིག་ལས་བརྒལ་མིན་འདུག། ཏེ་ད་རེས་ནངས་པ་འབད་བ་ཅིན་ང་བཅས་ནཱ་ཏེ་ཡོདཔ་ཅིག་བཱས་49དེ་ཅིག་ནཱ་ཐིམ་ཕུག་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ད་ཅི་ནཱ་པ་སངས་ཀྱིས་ཏེ་ཞུ་དོ་བཟུམ་སྦེ་ཨིན། ད་ང་བཅས་ཀྱིས་ད་རེས་ནངས་པ་ཅིག་ང་བཅས་ཀྱིས་ག་ཅི་འབད་དགོ་ཟེར་ཞུ་བ་ཅིན་ང་བཅས་ར་ཐིམ་ཕུག་གི་ཁྲོམ་སྡེ་དང་གཅིག་ཁར་མཉམ་འབྲེལ་གྱི་ཐོག་ལས་སྦེ་ཏེ་མོ་བཏབ་བཟུམ་ཅིག་སྦེ་ང་བཅས་ཀྱིས་དབྱངས་ཅན་ཕུག་དང་ལུང་བསྟན་ཟམ་པ་གི་སི་ཀུལ་གཉིས་ནང་ལུ་ཏེ་འདི་ནང་ལུ་སི་ཀུལ་བཱས་སིས་ཊེམ་ཟེར་རོགས་ཕྱི་རྒྱལ་ཁབ་ནང་ལུ་དེ་སྦེ་ཏེ་ལམ་ལུགས་སྲོལ་འདི་ཚུ་བཙུགས་ཏེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་ནཱ་ལུ་ཡང་ཏེ་མང་ཤོས་ཅིག་ར་ཏེ་སྣུམ་འཁོར་མ་ཤོང་མི་གི་དཀའ་ངལ་འདི་སློབ་གྲྭ་གི་ཏེ་ཨ་ལུ་འདི་ཚུ་ལས་བརྟེན་ཏེ་གིས་ཨིན་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ཏེ་སློབ་གྲྭ་གི་དོན་ལུ་ལོགས་སུ་སྦེ་ང་བཅས་ཀྱིས་སྐྱེལ་འདྲེན་གྱི་ཞབས་ཏོག་བྱིན་པ་ཅིན་ག་དེ་སྦེ་འོང་ག་ཟེར་ཏེ་ང་བཅས་ཁྲོམ་སྡེ་དང་གཅིག་ཁར་ལུ་ཏེ་བསྟུན་གྲོས་འབད་ཏེ་ད་རེས་ནངས་པ་ང་བཅས་ཀྱིས་ཏེ་མོ་བཏབ་བཟུམ་ཅིག་སྦེ་འབད་བལྟཝ་ད་ལུ་ཏེ་གནམ་མེད་ས་མེད་ལེགས་ཤོམ་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། ད་ཅི་ནཱ་པ་སངས་ཀྱིས་ཞུ་དོ་བཟུམ་སྦེ་ཡོདཔ་ཅིག་སློབ་ཕྲུག་1500དེ་ཅིག་ཏེ་འདི་ནང་ལུ་ང་བཅས་ཀྱིས་ཏེ་ཞབས་ཏོག་འདི་ལེན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་བཅས་ཨ་ནི་བཙུགས་ཚར་ཞིནམ་ལས་ཚུར་ཏེ་ད་གཞན་མི་སློབ་ཕྲུག་ལགས། ད་ང་བཅས་ར་ཐིམ་ཕུག་ནང་འཁོད་ནང་ལུ་མུ་ཏིག་ཐང་འཇིགས་མེད་བློ་གསལ་ལྕང་སྒང་ཁ་འདི་ཚུ་ག་ར་གིས་ད་ཁོང་གི་ནང་ལུ་དགོ་པས་ཟེར། ཏེ་གཞན་མི་སློབ་ཕྲུག་སློབ་གྲྭ་གཉིས་ལུ་རྐྱངམ་ཅིག་བྱིན་ཏེ་སྦེ་ང་བཅས་ལུ་ག་ཅི་སྦེ་མ་བྱིནམ་སྨོ་ཟེར། ད་རུང་ཕམ་འདི་ཚུ་གིས་འབད་དེ་ར་འབད་རུང་ར་འདི་ནང་ལུ་ཁོང་ལུ་ཡང་ཞབས་ཏོག་དགོ་པས་ཟེར། ཁོང་གི་ཨ་ལུ་གི་དོན་ལུ་དགོ་པས་ཟེར་དེ་སྦེ་ང་བཅས་ལུ་ཞུ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་འབདཝ་ད་ལུ་ད་ལྟོ་ང་བཅས་ཀྱིས་ཏེ་བཱས་ལངམ་སྦེ་མེད་ནི་འདི་གིས་ལགས། ཏེ་ཨ་ཙི་ཅིག་དཀའ་ངལ་ཡོད་ཟེར་ཞུ་ནི་སྦེ་ལགས། ཨིན་དེ་ར་འབད་རུང་ཏེ་མ་འོངས་པ་ལུ་འབད་བ་ཅིན་ང་བཅས་ཀྱི་ཁ་ཐུག་ལས་ཏེ་བཱས་ཀྱི་ཁ་སྐོང་འདི་ཚུ་ང་བཅས་ཀྱིས་ཉོ་ནི་གི་འཆར་གཞི་འདི་ཚུ་བརྩམས་ཏེ་ར་ཡོད། ཏེ་ང་བཅས་གཞུང་ལུ་ཡང་དེ་སྦེ་ར་ཞུ་སྟེ་ཡོད་ཟེར་ཞུ་ནི་སྦེ་ལགས། ཏེ་གལ་སྲིད་ག་དེམ་ཅིག་སྦེ་ང་བཅས་ཀྱིས་འདི་ང་བཅས་ཀྱིས་ཉོ་ཚུགས་པ་ཅིན་ཏེ་ང་བཅས་ར་ཐིམ་ཕུག་ནང་འཁོད་ནང་ལུ་ཏེ་བཱས་འདི་ཚུ་བཙུགས་ནི་གི་འཆར་གཞི་དང་འདི་ཚུ་ཡང་ལེ་ཤ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཅི་ང་བཅས་ཀྱི་ཁ་ཐུག་ལས་ཏེ་ཁྲོམ་སྡེ་གི་སྐྱེལ་འདྲེན་གྱི་ཞབས་ཏོག་གི་སྒྲིང་སྒྲིང་བཟོ་ནི་གི་དོན་ལུ་ཐབས་ལམ་ཅིག་ག་ཅི་བཏོན་ཏེ་གི་ཡོད་གོ་ཟེར་ཞུ་བ་ཅིན་ད་ང་བཅས་ཀྱིས་མོ་བཱའིལ་ཨེཔ་ལི་ཀེ་ཤཱན་ཅིག་བཟོ་སྟེ་ཡོད་ཟེར་ཞུ་ནི་སྦེ་ལགས། བརྒྱུད་འཕྲིན་གྱི་ཐོག་ལས་སྦེ་མོ་བཱའིལ་བརྒྱུད་འཕྲིན་གྱི་ཐོག་ལས་སྦེ་ད་ང་བཅས་ཀྱི་བཱས་སི་ཊོཔསི་ཐིམ་ཕུག་ལུ་འབད་བ་ཅིན་ཡོདཔ་ཅིག་140དེ་ཅིག་སྦེ་ལགས། ཏེ་ཨ་ནི་ད་མི་མང་ཤོས་ཅིག་ར་ཏེ་བཱས་སི་ཊོཔ་བཱས་སྒུག་ས་གི་ས་གོ་ག་ཏེ་ཨིན་ན་མ་ཤེས། ཏེ་ཤེས་ཏེ་ར་འབད་རུང་བཱས་འདི་ནང་ལུ་དུས་ཚོད་ག་དེམ་ཅིག་ནང་འོང་མི་ཨིན་ན་མ་ཤེས་པར་ཨ་ནི་སྦེ་སྒུག་ཐོབ་དོ་ཟེར་ཞུ་ནི་སྦེ་ལགས། ད་ཨ་ནི་སྒུག་ཐོབ་མི་བཅུག་ནི་གི་དོན་ལུ་ལགས། ཏེ་ང་བཅས་ཀྱིས་མོ་བཱའིལ་གྱི་ཨེཔ་ལི་ཀེ་ཤཱན་ཅིག་བཟོ་སྟེ་ཡོད་ཟེར་ཞུ་ནི་སྦེ་ལགས། དེ་ཡང་ང་བཅས་རྒྱུ་འགྲུལ་ལྷན་ཁག་དང་བརྡ་དོན་དང་རྒྱུ་འགྲུལ་ལྷན་ཁག་གི་ཁ་ཐུག་ལས་ཏེ་གྲོགས་རམ་གནང་སྟེ་ཡོད་ཟེར་ཞུ་ནི་སྦེ་ལགས། འདི་ནང་ལུ་ད་ང་བཅས་ཀྱིས་ད་ཨ་ནི་ཨེཔ་ལི་ཀེ་ཤཱན་འདི་ད་མགྱོགས་པ་ར་ང་བཅས་ཀྱིས་འགོ་བཙུགས་ནི་ཨིན་ཟེར་ཞུ་ནི་སྦེ། ང་བཅས་ཀྱི་ཁ་ཐུག་ལས་ག་ར་གྲ་སྒྲིག་འབད་ཚར་ཡི། ད་ང་བཅས་ཀྱིས་དུས་ཚོད་དང་འདི་ཚུ་ག་ར་ཞིབ་འཚོལ་འབད་ཡོདཔ་ཅིག་ཟླཝ་དྲུག་དེ་ཅིག་ང་བཅས་འདི་ནང་ལུ་འགོ་བཙུགས་ཡི་ཟེར་ཞུ་ནི་སྦེ་ལགས། ད་ང་བཅས་ཀྱིས་ཤུལ་མ་གི་ཟླཝ་ནང་འབད་རུང་འདྲ་ཏེ་ཨ་ནི་གི་ཟླཝ་མཇུག་བསྡུ་ཁམས་ཅིག་ནང་འབད་རུང་འདྲ་ཏེ་ང་བཅས་ཀྱིས་འགོ་བཙུགས་ཚུགས་པའི་གི་རེ་བ་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་སྦེ་ལགས། ཨ་ནི་བཙུགས་ཚར་ཞིནམ་ལས་ཚུར་ལགས། ད་མི་སེར་འདི་ཚུ་གིས་ག་ཅི་ཕན་ཐོགས་འོང་གོ་ཟེར་ཞུ་བ་ཅིན་ད་ཁོང་གིས་ང་བཅས་ཀྱི་བཱས་སྒུག་ས་གི་ས་གོ་འདི་ག་ཏེ་ཨིན་ན། ཏེ་སྒུག་ས་གི་ས་གོ་ནང་ལས་མར་བཱས་ཀྱི་ནམ་བར་འདི་ག་བཟུམ་འགྱོཝ་ཨིན་ན། དེ་ལས་ དུས་ཚོད་ག་དེམ་ཅིག་ནང་ལྷོད་འོང་ག་ཨ་ནི་འདི་ཚུ་ག་ར་ཁོང་གིས་ཤེས་ཚུགས་ཟེར་ཞུ་ནི་ཨིན་ལགས། ཏེ་ང་བཅས་ཨ་ནི་མ་པ་ཨིན་ནི་འདི་ད་ཅི་ཞུ་དོ་བཟུམ་སྦེ་ལེ་ཤ་ར་ང་བཅས་ཀྱིས་ཏེ་འབད་དེ་ཨིན། དེ་ར་འབད་རུང་ཏེ་ཁག་ཆེ་ཤོས་ང་གིས་ཅིག་ནི་འདི་ཞུ་བ་ཅིན་ཨ་ནི་འདི་ཚུ་ཨིན་ཟེར་ཞུ་ནི་ཨིན། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། མ་པ་མ་གཞི་གིས་ད་ལས་རིམ་གཟིགས་ཏེ་བཞུགས་གྲབས་ཅིག་འབད་བ་ཅིན་མང་ཤོས་ཀྱིས་ར་ཏེ་ལེགས་ཤོམ་སྦེ་ར་ཏེ་མཁྱེན་དོ་འོང་མནོ་བའི་རེ་བ་ཡོད། དེ་བཟུམ་མའི་གི་ད་དེ་བཟུམ་འགྲུལ་འཕྲིན་གྱི་ཐོག་ལས་དེ་བཟུམ་གྱི་ཨེཔསི་བཙུགས་ཏེ་གིས་སྦེ་ག་ར་ད་རང་གི་འགྲུལ་འཕྲིན་གྱི་ཐོག་ལས་ལག་ལེན་འཐབ་ཚུགསཔ་བཟོ་བ་ཅིན་ཏེ་ཕན་ཐབས་འདི་འབད་ན་རུང་སྦོམ་ར་འོང་ནི་མས་ཟེར་བའི་གི་ཏེ་ང་ར་གི་རང་ཅག་གི་བསམ་འཆར་ཨིན། དེ་ར་འབད་རུང་ད་འཛིན་སྐྱོང་པ་ཅིག་ད་ལྟོ་ནཱ་རྡོ་ཆེན་གྱིས་ཞུ་དོ་ལུ་ང་བཅས་ར་ད་མེན་ན། ང་བཅས་ཀྱི་ཐིམ་ཕུག་གི་ཁྲོམ་ཆུང་ཀུ་ཅིག་ནང་ལུ་ཏེ་ཕྲང་སྟེ་ར་ཞུ་དགོ་ལགས། ཏེ་ཁྲོམ་སྡེ་གི་སྐྱེལ་འདྲེན་ཞབས་ཏོག་འདི་འགོ་བཙུགས་ཏེ་གིས་ལོ་མང་ཟིབ་ཅིག་འགྱོ་འབད་དོ་རུང་ཐད་རི་བ་རི་འབད་བ་ཅིན་མི་འདི་ཚུ་ག་ཏེ་སྒུག་ན། ད་དེ་འབདཝ་ཚུ་གིས་འབད་རུང་ག་ཏེ་ག་ནི་མ་ཤེས་པའི་བརྟན་ཏོག་ཏོ་ཅིག་ཏེ་ཐད་རི་བ་རི་ར་མ་མཇལ་ལགས། ཏེ་དེ་སྦེ་གི་ལོ་གཅིག་གཉིས་ནང་ལུ་ཏེ་ཨ་མ་ཅང་ཅིག་ཅིག་ལུ་ཅིག་རྐྱབ་འབད་དོ་དེ་གིས་ཏེ་དཔེ་སྟོན་བཟུམ་ཅིག་སྦེ་བཟོ་བཞག་སྦེ་ལག་ལེན་འཐབ་མི་ཅིག་ཨིན་ན་ཟེར། གཞན་ཁར་འདི་ནང་འདི་ས་གོ་འདི་དང་འདི་ཟེར་ཅིག་ག་ཏེ་མེད། ཨ་ནི་འབདཝ་ད་ལུ་ཁྲོམ་སྡེ་དང་གཅིག་ཁར་འབད་རུང་འདྲ། ཏེ་ལམ་འགྲུལ་ངན་སེལ་དང་སྐྱེལ་འདྲེན་དབང་འཛིན་འབད་རུང་འདྲ། ཏེ་ཁྲིམས་སྲུང་སྣུམ་འཁོར་བརྡ་སྟོན་འབད་རུང་འདི་ཚུ་ནཱ་བུ་གིས་མཉམ་འབྲེལ་འབད་དེ་སྦེ་ག་དེ་སྦེ་ད་བཟོ་ནི་གི་ཨ་ནི་འཆར་གཞི་ཅིག་བཏོན་ཏེ་ར་ལགས། ད་མར་ཨ་ནི་འགྲུལ་འཁོར་བཱསི་བཀག་ས་གི་སྐོར་ལས་འབད་བ་ཅིན་ཏེ་ང་བཅས་ད་ལྟོ་མར་ཅང་ཅིག་ཅིག་ལུ་ཅིག་ཡོད། དེ་ལས་ཡར་མུ་སྟེགས་ཐང་ལུ་ཡང་ཡོད་ལགས། དེ་ལས་ནཱ་ཆུ་བ་ཆུ་གི་གདོང་ཁར་ཡང་ཡོད་ལགས། ཏེ་ཁྱིམ་སྦེ་རྐྱབ་སྟེ་ཏེ་ཨ་ནི་སྦེ་ཡོད་ལགས། ཏེ་ནཱ་གི་ལག་ལེན་འཐབ་ས་མི་མཐོང་མས་ཟེར་མི་འདི་ཨ་ཙི་མི་བདེན་མས་ཟེར་ཞུ་ནི་ལགས། ག་ཅི་ཅིག་ང་བཅས་ད་ལྟོ་ང་བཅས་ཀྱིས་ཏེ་ཐེམ་ཐེ་ཁ་ལུ་ཐད་ཐད་ར་བལྟ་བར་འགྱོ་དོ་ལགས། འགྱོཝ་ད་ལུ་ཏེ་ད་ལྟོ་ཨ་ནི་གི་ཕན་ཐབས་འདི་ཡ་མཚན་ཡོད་ཟེར་ཞུ་ནི་ལགས། ད་བདེ་ཏོག་ཏོ་བཟོ་སྟེ་ཡོད་ཟེར་ཞུ་ནི་ལགས། ད་དཔེར་ན་ཅང་ཅིག་ཅིག་གི་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་འགྲུལ་འཁོར་བཱསི་འདི་བཀག་ས་གི་ས་གོ་སོ་སོ་སྦེ་ར་ཡོད་ལགས། ཨ་ནི་བཱསི་བཀག་ས་གི་ཁྱིམ་འདི་གི་གདོང་ཁར་ར་ལགས། འདི་མ་ཚད་དེ་ལས་ཨ་ནཱ་ལུ་ད་མི་འགྲོ་འགྲུལ་འབད་མི་འདི་ཚུ་སྒུག་སྡོད་མི་འདི་ཚུ་གི་དོན་ལས་ཏེ་འདི་ནང་ལུ་ཏེ་ཁྱིམ་བཟུམ་སྦེ་བཟོ་སྟེ་གིས་ཏེ་ཆརཔ་ཉིམ་འདི་ཚུ་ནང་ལས་བཀག་ས་ཡོད་ཟེར་ཞུ་ནི་ལགས། འདི་རྐྱངམ་ཅིག་མེན་ལགས། ད་ཨ་ནཱ་ལུ་ང་བཅས་ཀྱིས་ཏེ་མི་དབང་པོ་སྐྱོན་ཅན་འདི་ཚུ་གི་དོན་ལས་ཏེ་ད་ཨ་ནི་ཝིལ་ཅེར་ཟེར་སླབ་མས་སྨོ་ལགས། ཨ་ནི་གི་རེམཔ་འདི་ཚུ་ཡང་བཟོ་སྟེ་ཡོད་ཟེར་ཞུ་ནི་ལགས། ཨ་ནི་གུ་ཨེག་སེསི་འབད་ནི་གི་དོན་ལས་ལགས། ཏེ་ད་ལྟོ་ཅིག་དཀའ་ངལ་ཅིག་ག་ཅི་ཡོད་ཟེར་བ་ཅིན་ད་ང་བཅས་ཀྱིས་ས་གོ་ལེགས་ཤོམ་མ་ཐོབ། ཏེ་ས་འདི་ཚུ་མང་ཤོས་ར་ཏེ་སྒེར་གྱི་སྦེ་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ད་མང་ཤོས་ཅིག་ནང་ལུ་འདི་ཏེ་བརྡ་བྱང་རྐྱངམ་ཅིག་བཙུགས་ཏེ་ཡོད་ཟེར་ཞུ་ནི་ལགས། ད་ཨིང་སྐད་ནང་ལས་འབད་བ་ཅིན་སའིན་པོསཊ་ཟེར་སླབ་མས། སའིན་པོསཊ་རྐྱངམ་ཅིག་བཙུགས་ཏེ་ཡོད་ཟེར་ཞུ་ནི་ལགས། ཏེ་ཨ་ནཱ་ལུ་ཡང་ད་ཐེམ་ཐེ་ཁ་ལུ་ས་གོ་འདི་ཚུ་ཐོབ་འབད་བ་ཅིན་ཏེ་ཨ་ནཱ་ལུ་ཡང་ང་བཅས་ཀྱིས་ད་ཤུལ་ལས་བཱསི་བཀག་ས་གི་ས་གོ་སྦེ་བཟོ། དེ་ནང་ལུ་ཁྱིམ་འདི་ཚུ་རྐྱབ། མི་འདི་ཚུ་ད་བཱསི་སྒུག་སྟེ་སྡོདཔ་ད་ལུ་ཏེ་ཉིམ་གིས་འཚིག་མི་དགོ། ཆརཔ་གིས་འབག་མི་དགོ། ཨ་ནི་བཟུམ་སྦེ་བཟོ་ནི་གི་ཏེ་འཆར་གཞི་འདི་ཚུ་ཡོད་ཟེར་ཞུ་ནི་ལགས། ཏེ་ ལགས་སོ། ཨ་ནི་ཨ་ཕོ་མ་ཞུ་བ་ཅིན་ཨ་ནི་རྡོ་ཆེན་ལུ་འཕྲོ་མཐུད་དེ་ཨ་ནི་གི་ཞུ་དགོ་ནི་མས། ཨ་ནི་འབདཝ་ད་ལུ་ཏེ་ས་ཆ་མ་ཐོབ་དང་ས་གོ་མ་བདེ་བའི་གི་གནས་སྟངས་འབདཝ་ད་ལུ་ད་རེས་ཁྲོམ་སྡེ་ཁ་ཐུག་ལས་ལམ་ཕྱོགས་གཉིས་ཆ་ར་ལས་ཏེ་ང་བཅས་ར་གི་ཆུ་ཡུར་དང་བཙོག་ཡུར་འདི་ཚུ་བཟོ། དེ་ལས་མི་འགྱོ་ས་གི་རྐང་ལམ་འདི་ཚུ་བཟོ། ག་ར་འབད་བའི་གི་ནམ་དུ་ལུ་དེ་སྒང་ལུ་ར་མཉམ་འབྲེལ་འབད་དེ་གིས་སྦེ་ད་ས་ཆ་ཨ་ནཱ་ལུ་ང་བཅས་ཀྱིས་ཨ་ནི་བཟུམ་ཅིག་འབད་ནི། ཨ་ནཱ་འབད་བ་ཅིན་ང་བཅས་ཨ་ནི་འགྲུལ་འཁོར་བཀག་ས་གི་དེ་ནང་ལུ་བཞག་དགོ་པས་ཟེར་དེ་མཉམ་འབྲེལ་གྱི་ཞལ་འཛོམས་དང་གྲོས་བསྟུན་ཚུ་ག་ནི་མེདཔ་ཨིན་ན་ལགས། ད་ཏེ་ག་ར་བཟོ་ཚར་བའི་སྒང་ལས་ལོག་སྤོ་སྟེ་གིས་སྦེ་བཟོ་ནི་ཨིན་ན་ཟེར་མི་ཅིག་ལགས། ལགས་སོ་ལགས། ད་ང་བཅས་ཏེ་འདི་གི་ཐད་ཁར་ལྷོདཔ་ད་ལུ་གདོང་ལེན་སྦོམ་ཅིག་འདི་ཏེ་ཨ་ནི་ཡོད་ཟེར་ཞུ་ནི་སྦེ་ལགས། ནཱ་གིས་གསུངས་དོ་བཟུམ་སྦེ་ད་འདི་ནང་ལུ་ང་བཅས་ཁྲོམ་སྡེ་སྐྱེལ་འདྲེན་ཞབས་ཏོག་བྱིན་མི་གི་ཏེ་ལས་ཁུངས་དང་ལས་སྡེ་འདི་ཚུ་ལྟཝ་འདྲཝ་ཅིག་འབད་བ་ཅིན་ལགས། འདི་ནང་ལུ་ཏེ་ལས་ཁུངས་དང་ལས་སྡེ་ལེ་ཤ་ཡོད་ཟེར་ཞུ་ནི་སྦེ་ཨིན་ལགས། ད་དཔེར་ན་ང་བཅས་ར་གཅིག་འདི་ང་བཅས་ར་ཁྲོམ་སྡེ་གི་ཡིག་ཚང་འདི་ཨིན་པས་ལགས། ཏེ་ང་བཅས་ར་ཁྲོམ་སྡེ་སྐྱེལ་འདྲེན་གྱི་ཞབས་ཏོག་ཕུལ་མི་གི་ཡིག་ཚང་། དེ་ལས་ང་བཅས་ར་ལམ་འགྲུལ་ངལ་གསོ་དང་སྐྱེལ་འདྲེན་དབང་འཛིན། དེ་ལས་བརྡ་དོན་དང་བརྒྱུད་འབྲེལ་ལྷན་ཁག། དེ་ལས་ང་བཅས་ལམ་སེལ་ལས་ཁུངས། དེ་ལས་ང་བཅས་ར་ཁྲིམས་སྲུང་འགག་སྡེ་གི་ཁ་ཐུག་ལས་ཊེ་ཕིག་ཟེར་ཡོད་པས། ཨ་ནི་བཟུམ་ང་བཅས་ར་ལས་སྡེ་དང་ལས་ཁུངས་ལེ་ཤ་ཡོད་པའི་གི་སྒང་ལས་ལགས། ཏེ་ཨ་ནི་ད་ངེ་གི་འགན་ཁུར་འདི་མེན། ད་ཁོ་གི་འགན་ཁུར་ཨིན་ཟེར། རེ་ཅིག་སྐབས་འདི་ཁོ་གི་འགན་ཁུར་མེན། ངེ་གི་འགན་ཁུར་ཨིན་ཟེར། ཨ་ནི་བཟུམ་སྦེ་ཏེ་མནོ་ནི་མང་སུ་ཅིག་འོང་མས་ཟེར་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་མང་སུ་མང་སུ་ཐོན་མི་སྒང་ལས་ཏེ་ང་བཅས་ར་མར་ཏེ་ས་གནས་ནང་ལུ་ཏེ་རེ་ཅིག་སྐབས་གྲུབ་འབྲས་ག་ནི་ཡང་མ་ཐོན་པར་ཨ་ནི་སྦེ་ལུས་ནི་འདུག་ཟེར་ཞུ་ནི་སྦེ་ཨིན་ལགས། ད་ཐད་ཀར་དུ་ང་གིས་ཨ་ནི་ང་བཅས་ར་བཱསི་སྒུག་ས་གི་ས་གོ་དང་བརྡ་བྱང་འདི་ཚུ་གི་སྐོར་ལས་ཞུ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ཁ་ཐུག་ལས་འབད་བ་ཅིན་ང་བཅས་ར་ཞབས་ཏོག་ཕུལ་མི་གི་ཁ་ཐུག་ལས་འབད་བ་ཅིན་འདི་ཁྲོམ་སྡེ་གི་ཞབས་ཏོག་ཨིན་ཟེར་ཞུ་ནི་སྦེ་ལགས། ཁོང་གི་འགན་ཁུར་ཨིན་ཟེར་ཞུ་ནི་སྦེ། ག་ཅི་འབད་བ་ཅིན་ཁྲོམ་སྡེ་གི་ནང་འཁོད་ནང་ལུ་གཞི་རྟེན་མཁོ་ཆས་ག་ཅི་ར་འབད་དེ་འབད་རུང་ལགས། བཱསི་སྒུག་ས་གི་ས་གོ་འབད་རུང་འདྲ། བཱསི་བཞག་ས་གི་ས་གོ་འབད་རུང་འདྲ། ལམ་རྒྱ་སྐྱེད་འབད་རུང་འདྲ། མི་འགྱོ་ས་གི་ལམ་ཨིན་རུང་འདྲ། ག་ཅི་ར་ཨིན་རུང་འདི་ཁྲོམ་སྡེ་གིས་སྦེ་བཟོ་དགོ་ཟེར་ཞུ་ནི་སྦེ་ཨིན་ལགས། འདི་ཁོང་གི་འགན་ཁུར་ཕོག་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་དེ་ར་འབད་རུང་ང་བཅས་ཀྱི་ཁ་ཐུག་ལས་ད་ཁོང་གི་འགན་ཁུར་ཨིན་ཟེར་ང་བཅས་ཀྱིས་བཅོ་མ་བཞག་པར་འབད་ཞིནམ་ལས་དེ་གིས་ང་བཅས་ལུ་གནོད་པ་འདུག། ང་བཅས་ཀྱི་ཏེ་བཱསི་གི་ཞབས་ཏོག་འདི་ཚུ་ལེགས་ཤོམ་སྦེ་བྱིན་ནི་གི་དོན་ལུ་ཐོ་ཕོག་མས་ཟེར་མནོ་སྟེ་གིས་སྦེ་ཏེ་ང་བཅས་ཁྲོམ་སྡེ་སྐྱེལ་འདྲེན་གྱི་ཡིག་ཚང་དང་ཏེ་ཁྲོམ་སྡེ་གི་ ཡིག་ཚང་གི་ང་བཅས་ཁ་ཐུག་ལས་འབད་དེ་འབད་རུང་འདྲ་ཏེ་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ཏེ་ལཱ་ལེ་ཤ་ར་འབད་དོ་ཟེར་ཞུ་ནི་ཨིན་ལགས། ཏེ་ཨིན་དེ་ར་འབད་རུང་ད་ང་བཅས་ད་ཅི་ང་གིས་གོང་ལས་ཞུ་དོ་བཟུམ་སྦེ་ཨིན། ཏེ་ད་རེས་ནངས་པ་ང་བཅས་ཀྱི་བཱས་གུ་ཤ་གི་ཤར་སྒོ་ང་བཅས་ཐིམ་ཕུག་བཟུམ་ཅིག་འབད་བ་ཅིན་ཏེ་140ཡོད་ཟེར་ཞུ་ནི་ཨིན་ལགས། 140ག་ར་གི་ནང་འཁོད་ནང་ལུ་ང་བཅས་ཀྱིས་ཏེ་བཱས་གུ་ཤ་གི་ས་གོ་ཨིན་ཟེར་བརྡ་བྱང་འདི་ཚུ་ང་བཅས་ཀྱིས་བཀལ་ཏེ་ཡོད་ཟེར་ཞུ་ནི་ཨིན་ལགས། ད་ལ་ལུ་ཅིག་ས་གོ་ནང་ལས་མར་ཏེ་ཁྱིམ་རྐྱབ་བཏུབ་པའི་གི་ས་གོ་འདུག་ཟེར་ཞུ་ནི་ཨིན། ལ་ལུ་ཅིག་ནང་ལས་མར་ཁྱིམ་རྐྱབ་མ་བཏུབ་པའི་གི་ས་གོ་འདུག། ག་ཅི་སྨོ་ཟེར་བ་ཅིན་འདི་ནང་ས་གོ་ར་མིན་འདུག་ལགས། ཏེ་ཨ་ནི་འབདཝ་ད་རོགས་ཁྲོམ་སྡེ་གི་ཁ་ཐུག་ལས་ཏེ་ཁྱིམ་རྐྱབ་བཏུབ་པའི་གི་ས་གོ་ག་ཏེ་ག་ཏེ་ཡོདཔ་ཨིན་ན་ག་ར་ངོས་འཛིན་འབད་དེ་གིས་སྦེ་ཏེ་ཨ་ནི་མགྱོགས་པ་ར་ཕྲན་མགྱོགས་ར་ཏེ་བཱས་གུ་ཤ་གི་ས་གོ་མར་ལྕང་སྦྱིས་སྦྱིས་ནང་ཡོདཔ་བཟུམ་ཏེ་ཡར་མུ་ཏིག་ཐང་ནང་ཡོདཔ་བཟུམ་ཏེ་ཨ་ནི་སྦེ་བཟོ་ནི་གི་འཆར་གཞི་འདི་ཚུ་ལེ་ཤ་ར་འདུག་ཟེར་ཞུ་ནི་སྦེ་ཨིན་ལགས། ལགས་ལགས་བཀའ་དྲིན་ཆེ་ལགས། ཏེ་མ་གཞི་གིས་ད་ཅི་ང་ཡང་ཞུ་དོ་བཟུམ་སྦེ་ར་ཨིན། ད་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་སྟབས་མ་བདེཝ་སྦོམ་ཤོས་ཅིག་འདི་གཙུག་སྡེ་འདི་ཚུ་མང་སྦེ་ཏེ་གཅིག་གིས་གཅིག་གི་ཏེ་འབྲེལ་བ་དང་འབྲེལ་གཏོགས་མཉམ་འབྲེལ་འབད་དགོ་འབདཝ་ད་ལུ་ཏེ་འདི་ནང་ལུ་སྟབས་མ་བདེཝ་རེ་སྦོམ་ཐོན་འབདཝ་ད་ལུ་གཅིག་གིས་ཁོང་གི་འགན་ཁུར་ལུ་ཁོ་གིས་འབད་བ་ཅིན་འདི་གི་འགན་ཁུར་ལུ་ཟེརཝ་ད་ལུ་ར་ཏེ་སྤྱིར་བཏང་ཏེ་མཐའ་མཇུག་ཁར་འབདཝ་ད་ལུ་ཏེ་ཞབས་ཏོག་སྤྱོད་མི་ཚུ་ལུ་ཐོ་ཕོག་འབདཝ་ད་ལུ་ཏེ་འདི་ཚུ་སྟབས་མ་བདེཝ་ཐོན་ལས་ཏེ་དྲི་བ་དེ་སྦེ་ཞུ་ཞུཝ་ཨིན། ཏེ་ཁྲོམ་སྡེ་ཁ་ཐུག་ལས་ཕྱག་ལཱ་མཛད་དོ་འོང་ནི་མས། ཏེ་དེ་བཟུམ་སྦེ་གི་ཁྲོམ་སྡེ་སྐྱེལ་འདྲེན་ཞབས་ཏོག་ཡིག་ཚང་གི་ཁ་ཐུག་ལས་ཏེ་དེ་ནང་ལུ་ཏེ་སྙན་འབུལ་དང་ཏེ་དྲན་སྐུལ་འདི་ཚུ་ཕུལ་དོ་འོང་ནི་མས། ཏེ་མགྱོགས་པ་ར་ཏེ་ལེགས་ཤོམ་འགྱོ་རེ་བ་ཡོད་ཟེར་ཞུ་ནི། ད་ལྟོ་ནཱ་དུས་ཚོད་གནམ་མེད་ས་མེད་ཅིག་མིན་འདུག། ཨ་ཕོཝ་ལུ་འགྱུར་ར་ཅིག་ལགས། ཅིག་ད་ཅི་ང་ཞུ་དོ་བཟུམ་སྦེ་ར་ཏེ་ནཱ་བུ་གིས་ཏེ་མི་འདི་ཚུ་ཏེ་འབག་སྟེ་གིས་སྦེ་དེ་སྦེ་འགྱོ་འབདཝ་ད་ལུ་ད་བཞག་ས་སྟོན་དོ་ཅིག་དང་བཀག་ས་སྟོན་དོ་ཅིག་མེདཔ་ད་ཨ་ཙི་ཅིག་སྟབས་མ་བདེཝ་མི་ཐོན་མས་ག་ཟེར་ལགས། ཡང་དེ་ནང་ལུ་ཏེ་ཞབས་ཏོག་སྤྱོད་མི་འདི་ཚུ་གིས་ཏེ་ཕྱག་སྟོན་དོ་ཅིག་ར་མིན་ནུག། ག་ཏེ་ཨིན་ན་འདི་ནང་ཨིན་མས་ཟེར་བའི་གི་ཉོགས་བཤད་འདི་ཚུ་ག་ནི་ཡང་མི་འོང་མས་ག་ལགས། ད་ད་ལྟོ་ཚུན་ཚོད་ནང་ང་བཅས་ཀྱིས་ག་ཅི་སྨོ་ཟེར་ན་སི་ཊོབ་པི་ལེསི་ཟེར་མི་སྨོ་ལགས། ཨ་ནི་བཀག་སའི་ས་གོ་ཅིག་མ་པ་ད་ཨ་ནི་འདི་ཧེ་མ་ལས་བཟོ་སྟེ་ཡོད་ཟེར་ཞུ་ནི་ལགས། ད་བར་ན་ཀོ་ལས་ལོ་གཉིས་གསུམ་ཅིག་ཧེ་མ་ལུ་ད་ཨ་ནི་ཚར་གཅིག་སོར་ཡི་པ་ལགས། ཨ་ནཱ་སོར་བའི་ཊའིམ་ནང་འབདན་ད་ཨ་ཙི་ཅིག་བར་ན་སྟབས་མ་བདེཝ་ཐོན་ཡི་ཟེར་ལགས་ཞུ་ནི་ཨིན་ལགས། ལ་ལུ་གིས་ས་གོ་ཤེས་མ་ཚུགས། ཏེ་ལ་ལུ་གིས་ནི་འབད་ནི་གིས་ཏེ་ད་ནངས་པ་འདི་ཡོདཔ་ཅིག་ས་གོ་འདི་པུ་ར་གི་ནཱ་ཐིམ་ཕུག་བཞུགས་མི་གི་ཚུ་པུ་ར་ཤེས་པས་ཟེར་ཞུ་ནི་ལགས། ད་ས་ཕྱོགས་གཞན་ཁ་ལས་བྱོན་མི་ཚུ་འབདན་ཏེ་ལཱ་ཁག་བཏངམ་མས་ཟེར་ཞུ་དོ། ལགས། ལགས་བཀའ་དྲིན་ཆེ། ད་ད་ལྟོ་ཨིན་ན་ལུ་ད་དུས་ཚོད་གནམ་མེད་ས་མེད་མེདཔ་ལས་བརྟེན་ཏེ་གིས་སྦེ་སྤྱིར་བཏང་གི་ད་མང་ཤོས་ཀྱིས་ར་ཧ་ལམ་ད་མཁྱེན་མཁྱེནམ་འོང་མནོ་གི་རེ་བ་ཡོད་ལགས། ད་དེ་བཟུམ་མའི་ང་བཅས་ཀྱི་ཁྲོམ་སྡེ་གི་སྐྱེལ་འདྲེན་གྱི་ཞབས་ཏོག་འདི་ག་དེམ་ཅིག་ཁག་ཆེཝ་ཨིན་ན་ད་ག་ར་གིས་ཏེ་ཧ་གོ། ཏེ་འདི་དགོཔ་ཨིནམ་ཡང་ཁག་ཆེཝ་ཨིནམ་ག་ར་གིས་མཁྱེན་མི་འདི་འབདཝ་ལས་བརྟེན་ཏེ་གིས་སྦེ་ར་མདོ་ཆེན་འཛིན་སྐྱོང་པ་ཚུ་གིས་ཏེ་མ་བཏུབ་བཏུབ་སྦེ་ད་ལྟོ་ཡང་ནང་འཁོད་ལུ་ག་དེ་སྦེ་ཕུལ་དོ་ག། ཏེ་མ་འོངས་པའི་ནང་ལུ་ཆ་ཤས་ལེན་ཚུ་ག་དེ་སྦེ་ག་འདི་ཚུ་ཏེ་ཧ་ལམ་ཏེ་མ་བཏུབ་བཏུབ་སྦེ་ར་ཞུ་གནང་སྟེ་ཏེ་འདི་ཏེ་མང་ཤོས་ཅིག་གིས་ར་ལེགས་ཤོམ་སྦེ་མཁྱེན་ཏེ་གིས་སྦེ་འདི་ནང་ལུ་ཏེ་རང་གི་ཞབས་ཏོག་སྤྱོད་མི་ཚུ་གིས་འདི་ནང་ལུ་ཏེ་རྒྱབ་སྐྱོར་ཕུལ་དགོཔ་འདི་ཡང་ཏེ་ག་ནི་ཁག་ཆེཝ་བཟུམ་སྦེ་དེ་སྦེ་ར་ཏེ་མཇལཝ་ཨིན་མས། འདི་ཚུ་ཏེ་ག་ར་གིས་དེ་སྦེ་རྒྱབ་སྐྱོར་ཕུལ་གནང་ཞུ་ནི་ལགས། ཏེ་ད་ལྟོ་གི་ནང་ལུ་དེམ་ཅིག་སྦེ་ཏེ་གནས་ཚད་ཀྱི་ཏེ་བར་མཚམས་ལེགས་ཤོམ་སྦེ་ལྟ་མ་གི་ནང་ལུ་དེ་ལས་ལྷག་སྟེ་གིས་སྦེ་ད་རུང་ར་འབད་དགོཔ་བྱ་དགོཔ་ག་ཅི་ར་ཡོདཔ་ཨིན་ན་སྐོར་ལས་ང་བཅས་འཕྲོ་མཐུད་དེ་ཕུལ་འོང་། ཏེ་ད་ལྟོ་གི་ནང་ལུ་ལས་རིམ་གཟིགས་མི་འདི་ལུ་བཀའ་དྲིན་ཆེ། ད་འདི་གུ་ཐུག་སྟེ་གིས་སྦེ་ང་བཅས་ར་ད་འདི་ད་ལས་ཏེ་ཆོས་ཚན་མཁས་མཆོག་ཏེ་ལུ་པདྨ་དབང་འདུས་ལགས་བྱོན་ནི་གི་སྦེ་ཞུ་ནི་ལགས། ཨེབ་ཚུན་ཚོད་འདི་ཕར་གཞུང་ས་ཁར་ར་ཨེབ་སྟེ་གིས་སྦེ་ཏེ་ད་ག་ར་དེ་སྦེ་འདུག། ཨ་ནཱ་མ་ཡིན་ལམ་འདི་ང་བཅས་ཡར་ལས་འགོ་བཙུགས་ས་ལས་མར་མཇུག་བསྡུ་ར། ལས་རིམ་གཟིགས་གནང་མི་ཡོངས་ལུ་ཏེ་ལོག་སྟེ་ར་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ད་མ་གཞི་གིས་ད་ཅི་གི་ནང་ལུ་ཏེ་མང་ཤོས་ཀྱིས་ར་གཟིགས་གཟིགསཔ་འོང་། ཨིན་དེ་ར་འབད་རུང་དྲན་གསོ་བཟུམ་ཅིག་ཞུ་དགོཔ་ཅིག་འབད་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་འདི་ཡང་ཏེ་གོང་འཕེལ་མགྱོགས་དྲགས་སྦེ་འགྱོ་བའི་གི་རྒྱལ་ཁབ་ཅིག་སྦེ་འབདཝ་ད་ལུ་ཏེ་རྒྱལ་ཁབ་ནང་ལུ་ཏེ་སྟབས་བདེ་མ་བདེཝ་ཏེ་སྣུམ་འཁོར་གྱི་ནང་འདྲེན་གྱི་གྱངས་ཁ་དེ་ལུ་ཏེ་ཅིག་ཡར་སེང་འགྱོཝ་འབདཝ་ད་ལུ་ཏེ་འདི་ཚུ་ཏེ་མར་ཕབ་འབད་དེ་གིས་སྦེ་ཏེ་ང་བཅས་ཀྱི་ཁྲོམ་སྡེ་གི་ཏེ་སྐྱེལ་འདྲེན་ཞབས་ཏོག་ཚུ་ཡར་དྲག་བཏང་སྟེ་གིས་སྦེ་ཏེ་ཞབས་ཏོག་འདི་ཚུ་ཕུལ་ནི་ཅན་གྱི་ཐོག་ལས་ཕུལ་ནི་གི་ནང་ལུ་ཏེ་འཆར་གཞི་ལས་རིམ་ཚུ་ག་དེ་སྦེ་ཡོདཔ་ཨིན་ན། ད་རེས་ཀྱི་འབད་བ་ཅིན་སྟབས་བདེཝ་མ་བདེཝ་དང་གདོང་ལེན་ཚུ་ག་དེ་སྦེ་ཡོདཔ་ཨིན་ན་སྐོར་ལས་དེ་སྦེ་ཕུལ་ཞུ་ནི་ལགས། ཏེ་ད་ལྟོ་གི་འཕྲོ་མཐུད་ནང་ལུ་ཡང་ཏེ་ད་ལས་ཕར་ཏེ་ག་དེ་སྦེ་ལེགས་བཅོས་འབད་དེ་གིས་སྦེ་ཏེ་ང་བཅས་ར་གི་ཏེ་སྤྱིར་བཏང་ཏེ་མི་སེར་གྱིས་འབད་རུང་འདྲ་དེ་ནང་ལུ་སློབ་ཕྲུག་ཚུ་གིས་འབད་རུང་འདྲ་ཞི་གཡོགཔ་ཏེ་ཡིག་ཚང་ནང་འགྱོ་མི་ཚུ་གིས་འབད་རུང་འདྲ་དེ་ཚུ་ཏེ་རང་རང་སོ་སོ་གི་ཏེ་སྣུམ་འཁོར་རེ་རེ་ཏེ་བདའ་སྟེ་གིས་སྦེ་འགྱོ་ནི་མེན་པར་འབད་ཞིན་ན་ཁྲོམ་སྡེ་གི་སྐྱེལ་འདྲེན་ཞབས་ཏོག་འདི་ལག་ལེན་འཐབ་སྟེ་གིས་སྦེ་འབད་བ་ཅིན་སྤྱིར་བཏང་ཏེ་ག་ར་ལུ་ཕན་ཐོགས་སྦོམ་འོང་ནི་ཨིན་པའི་གི་སྐོར་ལས་ཏེ་ང་བཅས་ཀྱིས་དེ་སྦེ་འཕྲོ་མཐུད་དེ་ར་ཕུལ་ནི་ཞུ་ནི་ལགས། ཏེ་ད་ལྟོ་ང་མདོ་ཆེན་ལུ་མ་ཞུ་ཧེ་མ་ཅིག་ཨོ་ཕུབ་ལུ་ལགས། མི་མང་ཤོས་ཅིག་གིས་ར་ད་རེས་ནངས་པ་ག་དེ་སྦེ་འདུག་ཟེར་བ་ཅིན་ཕྱག་དེ་གཡོགཔ་འདི་ཚུ་གིས་ཏེ་མི་ཚད་ལས་བརྒལ་ཏེ་གིས་འབག་ནི་དང་ཅིག་ཤུགས་ཚད་ལས་བརྒལ་ཏེ་གིས་སྦེ་བཏང་ནི་ཅིག་ད་ཨ་ནི་ཏེ་ཨ་ཙི་ཙི་ཉེན་ཁ་སྦོམ་ཅིག་ཡོདཔ་བཟུམ་སྦེ་ར་ཏེ་ཕམ་གྱི་ཁ་ཐུག་ལས་འབད་རུང་འདྲ་དེ་ནང་ལུ་ཏེ་ཞབས་ཏོག་སྤྱོད་མི་ཚུ་གིས་འབད་རུང་འདྲ་སྟབས་མ་བདེཝ་དང་ཉོགས་བཤད་འདི་སྦོམ་ཅིག་ར་ཨ་ནི་མས། འདི་བདེན་ག་ཟེར་མི་ཅིག། ལགས་སོ་ཟེར་ཞུ་ནི་ལགས། ཏེ་ཨ་ནི་རྩ་བ་ཤུགས་ཚད་འདི་མས་ལགས། ཤུགས་ཚད་འདི་ང་བཅས་ཡོདཔ་ཅིག་ང་བཅས་སྤྱིར་བཏང་ང་བཅས་ར་གི་ནཱ་དེ་སྦེ་ཕྱག་ཞུ་མི་ཚུ་གིས་ནི་ཤུགས་སྦེ་བཏང་ནི་མེད་ཟེར་ཞུ་དོ་ལགས། འདི་ག་ཅི་སྨོ་ཟེར་བ་ཅིན་ལམ་འགྲུལ་ལས་འཛིན་དང་སྐྱེལ་འདྲེན་དབང་འཛིན་གྱིས་སྦེ་དེ་ལས་RSTA ཞུ་མི་སྨོ་ལགས། RSTA དེ་ལས་སྣུམ་འཁོར་དང་བརྡ་དོན་སྡེ་ཚན་ཊེ་ཕིག་ཟེར་ནི་མས་སྨོ་ལགས། ཨ་ནི་ཚུ་གིས་འདི་ མ་པ་ལས་1000 ཅིག་སྦེ་བཟོ་སྟེ་འདུག་ལགས། ཏེ་ཟླཝ་ད་རིམ་བཞིན་དུ་ང་བཅས་ཡིག་ཚང་ནང་ཨ་ནི་སྦེ་ལགས། ཞལ་འཛོམས་ཚོགས་པའི་སྐབས་ལུ་དྲག་ཤོས་ཁོ་རའི་དབུ་ཁྲིད་པའི་ཏེ་མེ་ནེ་ཇར་ཁོང་གིས་ཨིན་ཅི་ག་རི་འདི་སི་པིཌ་གཏང་མ་ཆོག་པའི་ཨ་ནི་ཞུ་ཡི་ལགས། ད་འདི་མི་བདེན་ཟེར་ཨིན་ན་ལགས། ད་མི་ཡང་ཚད་ལས་བརྒལ་ཏེ་གི་འབག་ནི་མེད་ཟེར་ཨིན་ན་ལགས། འདི་ཨིན་ལགས། མི་བདེན་ཟེར་ཞུ་མི་འདི་ག་ཅི་སྨོ་ཟེར་བ་ཅིན་ད་རེས་ནངས་པ་གི་ང་བཅས་ཀྱི་སྣུམ་འཁོར་འདི་གནམ་མེད་ས་མེད་སྦོམ་ཡོདཔ་ད་ཏེ་ཨིན་ཇིན་གྱི་ཨ་ནི་སའུནཌ་འདི་ར་མ་འདྲཝ་ཅིག་སྦེ་སྐད་རྐྱབ་མས་པ་ལགས། ད་མི་གིས་མནོཝ་མས་ལགས། ད་མི་ག་རི་འདི་གནམ་མེད་ས་མེད་ཤུགས་ཚད་ལས་བརྒལ་བཏང་དོ་མས་ཟེར། ཏེ་མི་ཨ་ནི་སྦེ་ལགས། མི་50 མི་28 འདི་རྩ་བ་འདི་འདི་ཨིན་ལགས། ཏེ་མི་22 འདི་ཡར་ལོང་སྟེ་འབག་ཐག་ཆོད་ཟེར་ཞུ་ནི་ལགས། ཨར་ཨེསི་ཊེཌ་དང་ཊེ་ཕིག་རུལ་ནང་འབག་ཐག་ཆོད་སྦེ་ཡོད་ལགས། ཨ་ནི་འབདཝ་ད་ཕྱི་ཁ་གི་མི་གིས་བལྟཝ་ད་འདི་གནམ་མེད་ས་མེད་འབག་དོ་བཟུམ་སྦེ་ཚོརཝ་མས་ཟེར་ཞུ་ནི་ལགས། ལགས། འཛིན་སྐྱོང་པ་ཁ་ཐུག་ལས་ཨ་ནི་འབདཝ་ད་ལུ་འདི་ཨ་ཙི་ཙི་ད་མར་ས་ཁར་སྡོད་སྡོད་པའི་ཁེ་ཅིན་ཡར་ལོང་སྡོད་པའི་ཁེ་ཅིན་ཨིན་ཟེརཝ་ད་ཨ་ཙི་ཙི་འདི་ཏེ་ཚད་ལས་བརྒལ་མི་དྲག་པས་ག་ཟེར་མི་ཅིག་ལགས། ཏེ་ད་འདི་ནང་འགྱོ་ནི་ཨིན་ཟེར་མི་ཅིག་མ་གཏོགས་འདི་ད་ལུ་ཏེ་སྟབས་བདེ་ཏོག་ཏོ་དང་དེ་ཚུ་ཀམ་ཕོར་ཊེ་བཱལ་ཟེར་ཀམ་ཕོརཊ་ཟེར་སླབ་མི་དེ་ཚུ་མེདཔ་བཟུམ་ཅིག་སྦེ་ཏེ་ཞབས་ཏོག་བཅར་ནི་རྐྱངམ་ཅིག་བཟུམ་འབད་བ་ཅིན་ཏེ་ཕར་ལས་ཚུར་ལས་ཏེ་ཨ་ནི་སྦེ་འབདཝ་ད་ལུ་ཨ་ཙི་སྟབས་མ་བདེ་བཟུམ་ཅིག་སྦེ་ལགས། ཏེ་དེ་ལས་ཅིག་འཕྲོ་མཐུད་དེ་ར་ད་ལྟོ་ང་དེ་ཡོདཔ་ལུ་ཞུ་བཟུམ་སྦེ་ཤུགས་ཚད་ལས་བརྒལ་བཏང་མི་གི་སྐོར་ལས་འདི་ནང་ལུ་ཉོགས་བཤད་འདི་ཚུ་ག་དེ་སྦེ་ལྷོད་ཅི་ག་མ་ལྷོད་ག་ཟེར་མི་ཅིག་ཡ་ལགས། ད་ཨ་ནི་བཱས་ནང་ལུ་ང་བཅས་མི་གི་གྱངས་ཁ་འདི། འོང་ལགས། གྱངས་ཁ་འདི་ཏེ་ད་ལྟོ་ང་བཅས་ལུ་ཡོད་མི་གི་ཏེ་ལམ་ཁ་ལུ་འགྲོ་འགྲུལ་འབད་མི་བཱས་འདི་ཚུ་ནང་ལས་འབད་བ་ཅིན་ཏེ་ད་ཨའི་ཅར་བཱས་ཟེར་མི་འདི་ཨིན་ལགས། ཏེ་ཨའི་ཅར་བོལ་བོ་ཟེར་ད་ཅི་ང་བཅས་ནཱ་མདོ་ཆེན་གྱིས་ཞུ་དོ་བཟུམ་སྦེ་ཨ་ནི་བཱས་འདི་ནང་ལུ་འབད་བ་ཅིན་ཏེ་མི་50 འབག་ཆོག་ལགས། ཏེ་དེ་ད་འདི་ནང་ང་བཅས་ར་གི་བར་ན་ལུ་ཞལ་འཛོམས་རྐྱབ་ཞལ་འཛོམས་རེ་གནང་ཨ་ནི་སྦེ་བཟོ་བཟོཝ་རྩ་ལས་མེན་ལགས། དེ་རུང་མར་ཏེ་བཱས་བཟོ་ས་གི་ཏེ་ཀམ་པ་ནི་ནང་ལས་ར་ཏེ་མི་ཨ་ནེམ་ཅིག་འབག་ཚུགས་ཁོ་གིས་ཏེ་ཨ་ནེམ་ཅིག་བདེ་ཏོག་ཏོ་ཡོད་ཟེར་ཏེ་ཨ་ནི་སྦེ་བཟོ་བཟོཝ་ཨིན་ཟེར་ཞུ་ནི་ལགས། དེ་རྐྱངམ་ཅིག་མེན་པར་ད་ལྟོ་ང་བཅས་ཀྱིས་མི་50 འབག་དོ་ཟེར་ཏེ་ད་ང་བཅས་ར་གི་བར་ན་ལུ་བློ་སླབ་སྦེ་ཏེ་ང་བཅས་ར་གིས་བཟོ་སྟེ་གི་སྦེ་ཏེ་མི་ག་ར་ཤོང་མ་ཤོང་སྦེ་བཙུགས་ཏེ་འདི་འབག་ནི་མེད་ཟེར་ཞུ་ནི་ལགས། ཏེ་མི་ད་ལྟོ་མི་50 འབད་མི་འདི་འདི་བདེ་ཏོག་ཏོ་ཡོད་ཟེར་ཞུ་ནི་ལགས། ཏེ་མི་ཡོདཔ་ཅིག་22 དེ་ཅིག་ད་ཅི་ནཱ་ཕུབ་ཚེ་རིང་ཞུ་དོ་བཟུམ་སྦེ་མི་22 དེ་ཅིག་རྩ་བར་སྡོད་ནི་ཡོད། དེ་ལས་མི་28 དེ་ཅིག་ཏེ་ཡར་ལོང་སྟེ་འགྱོ་ནི་ཡོད་ལགས། ཏེ་ཨ་ནི་ལོང་འགྱོ་མི་ནང་ལས་ཏེ་བར་ན་ལུ་ང་བཅས་ཀྱིས་ས་གོ་ལེགས་ཤོམ་སྦེ་བཟོ་སྟེ་ལགཔ་བཟུང་ས་གི་ཏེ་ཨ་ནི་ད་ཨིང་སྐད་ནང་ལས་འབད་བ་ཅིན་བེལཊ་ཟེར་ཨ་ནི་ ལགཔ་བཤེད་ས་གི། འོང་ལགས། ལགཔ་བཤེད་ས་གི་ཨ་ནི་ཏེ་བཟོ་སྦེ་ཡོད་ཟེར་ཞུ་ནི་ལགས། ཏེ་ད་མི་ཐེབས་འདི་ཏེ་མི་གིས་ད་ཁྲེ་ཁྲེ་ཉུང་ཤོས་རེ་བཀལ་ད་འོང་ག་མི་ཤེས། ཏེ་ང་བཅས་འབད་ས་འདི་མཐོང་སྟངས་ཀྱིས་འབད་ད་མི་ཡར་ལོང་མི་མངམ་ཅིག་འདི་གིས་མཐོང་དོ་ནི་མས། ད་ཤུགས་ཚད་ལས་བརྒལ་མི་སྐོར་ལས་ལགས། ཏེ་ད་ཧེ་མ་ད་ཨ་ནི་མི་གི་ཐེབས་ཀྱི་ཨ་ནི་སྐོར་ལས་ཞུ་བ་ཅིན་ཏེ་ང་བཅས་ཀྱིས་ད་ཨ་ནི་མི་ཐེབས་འབག་པ་ཅིན་ཏེ་མར་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱིས་སྦེ་ཏེ་རོགས་བཅའ་ཁྲིམས་ནང་ལུ་མི་ཐེབས་རེ་རེ་ལུ་ཏེ་མི་ཐེབས་རེ་རེ་ལུ་ཏེ་དངུལ་ཀྲམ་1000། ལགས། ཏེ་ཉེས་བྱ་ཕོག་པས་ལགས། ང་བཅས་མི་ཐེབས་རེ་རེ་འབག་ཡར་སོང་པ་ཅིན། ཏེ་ཨ་ནི་ཉེས་བྱ་འདི་ང་བཅས་ཡིག་ཚང་གིས་འབག་ནི་མེད་ལགས། ད་བཱས་ནང་ལུ་དེད་གཡོགཔ་ཅིག་ཡོད། དེ་ལས་ རྒྱབ་སྐྱོར་པ། འོང་ལགས། དེ་ལས་ཕར་ལུ་ད་ང་བཅས་ཀྱི་ཨ་ནི་ཤོག་འཛིན་གཏོགས་མི་ཅིག་ཡོད། ལགས། ཨ་ནི་སྦེ་འབདཝ་ད་ལུ་ཁོང་གིས་སྦེ་ཏེ་བལྟ་དགོཔ་འདི་གལ་ཆེ་བས་ལགས། ཏེ་ཨ་ནི་གིས་སྦེ་ད་ཉེས་བྱ་ག་དེ་ཅིག་ཕོགཔ་འདི་འབད་རུང་ཏེ་ཁོང་ར་གིས་ར་སྤྲོད་པས་ལགས། ཏེ་ཨ་ནི་གིས་ད་ཨ་ནི་གིས་འབད་ནི་འདི་གིས་གཅིག་འདི་ཨ་ནི་ཨིན་ལགས། ད་གཅིག་ཨ་ནི་གིས་འབད་ནི་འདི་གིས་ཏེ་མི་ཐེབས་འདི་མ་པ་ལས་མི་འབག་ཟེར་ཞུ་ནི་ལགས། ཏེ་གཉིས་ཟེརཝ་ད་ལུ་ད་ང་བཅས་དེད་གཡོགཔ་ཚུ་ཏེ་རྒྱབ་ཁ་ལུ་མི་50 དེ་ཅིག་གི་སྲོག་འདི་ཏེ་པུ་ར་ཁོང་གི་ལག་པར་ཨིན་ལགས། ཏེ་ཨ་ནི་སྦེ་འབད་བའི་སྒང་ལས་ཁོང་གིས་ཏེ་སེམས་ཁར་ཚ་གྱང་བསྐྱེད་དེ་གིས་ཏེ་ད་ནཱ་ལས་མི་ཐེབས་འབག་པའི་སྒང་ལས་ཏེ་ཕར་ག་རི་བཏང་མི་འབད་རུང་སྟབས་མི་བདེ་ལགས། མི་གིས་ག་རི་བཏང་མི་གིས་ལྟག་ལས་མར་འཛེགས་ཕར་ཨེབ་ཚུར་ཨེབ་ཨ་ནི་འབདཝ་ད་ལུ་མི་བདེ་ནི་འདི་གིས་ཏེ་རོགས་ཁོང་གིས་ཨ་ནི་ཤེས་ནི་འདི་གིས་ཏེ་མི་ཐེབས་འདི་མ་པ་ལས་འབག་ནི་མེད་ཟེར་ཞུ་ནི་ལགས། ད་གཅིག་འདི་ཤུགས་ཚད་ཀྱི་སྐོར་ལས་མས་ལགས། ད་ཤུགས་ཚད་སྐོར་ལྷོདཔ་ད་ལུ་ཡང་ཏེ་ང་བཅས་ཀྱི་ཏེ་ད་མར་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་ཤུགས་ཚད་ཀྱི་ཏེ་ཚད་ཅིག་བཟོ་སྟེ་ཡོད་ཟེར་ཞུ་ནི་ལགས། དེ་རྐྱངམ་ཅིག་མེན་པར་ད་ང་བཅས་ད་རིམ་བཞིན་དུ་ཡིག་ཚང་ནང་ལུ་ཏེ་ཞལ་འཛོམས་ཚོགས་ནི་ཡོད་ཟེར་ཞུ་ནི་ལགས། ཏེ་དེད་གཡོགཔ་ཚུ་ཤོག་འཛིན་པ་ཚུ་དེ་ལས་ང་བཅས་འཛིན་སྐྱོང་པ་ཚུ་དེ་ལས་མདོ་ཆེན་མཆོག་གིས་སྦེ་དབུ་གཙོས་ཏེ་གིས་སྦེ་ཏེ་ང་བཅས་ག་ར་གིས་ཏེ་ནམ་ར་ཞལ་འཛོམས་ཚོགས་ཏེ་འབད་རུང་ཏེ་ག་རི་འདི་ཤུགས་བཏང་ནི་མེདཔ་སྦེ། ཏེ་ག་རི་འདི་རོགས་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་ཤུགས་ཚད་གུ་མ་གཏོགས་ཅིག་ཨ་ནཱ་ལས་ཡར་ཐེབས་བཏང་མ་ཆོགཔ་སྦེ་བཟོ་སྟེ་ཡོད་ཟེར། ཏེ་ལོག་ཅི་ལོག་ཅི་ར་ཏེ་ཁོང་ལུ་ཞུ་སྟེ་ཡོད་ཟེར་ཞུ་ནི་ལགས། དེ་རྐྱངམ་ཅིག་མེན་པར་ད་ག་དེམ་ཅིག་སྦེ་ག་རི་ཤུགས་བཏང་ས་མཐོང་ཨ་ནི་སྦེ་འབད་རུང་ཏེ་ད་ལྟོ་ཚུན་ཚོད་འདི་མཐོང་ཡང་མ་མཐོང་མཐོང་སྟེ་འབད་རུང་མཐོང་སྟེ་འབད་རུང་ང་བཅས་ཀྱིས་ད་ཁོང་འདི་ཚུ་མར་འབོ། ཏེ་དེ་གུ་ད་རུང་ང་བཅས་ཀྱིས་ལོག་སྟེ་བསླབ་བྱ་འདི་ལེགས་ཤོམ་འདི་ཚུ་བྱིན། དེ་ལས་ཁོང་ར་ལས་ཡི་གུ་ལེན་བཞག་པས་ལགས། ལགས། ཏེ་ཞུ་སྟེ་ད་མི་གི་ཁྲེ་ཁྲེ་ཏེ་ཉུང་ཤས་འདི་ཚུ་ཏེ་ཨིན་རུང་འདྲ་མེན་རུང་འདྲ་བཀོད་དོ་མས་པ་ལགས། ཏེ་བཀོད་རུང་ཏེ་ང་བཅས་ཀྱིས་ད་འདི་གུ་ལུ་འདི་ཉུང་ཤས་ཨིན་མས་ཟེར་དེ་སྦེ་བཀོ་བཞག་ནི་མེད་ལགས། ལགས། ཏེ་ག་གིས་ཉུང་ཤས་བཀོདཔ་མས་ག་བལྟ་ཞིནམ་ལས་དེ་ལས་ག་རི་འདི་ག་ནི་ཨིན་ན་བལྟ། འདི་གི་དེད་གཡོགཔ་འདི་ག་ནི་ཨིན་ན་བལྟ་འབད་ཞིནམ་ལས་ང་བཅས་མར་འབོ། དེ་ལས་ཁོང་ལུ་ཏེ་ང་བཅས་ཀྱིས་ད་བསླབ་བྱ་འདི་ཚུ་བྱིན། དེ་ལས་ཁོང་ར་ལས་ཡི་གུ་ལེན། ད་ད་ལས་ཕར་འདི་ང་གིས་ཨ་ནི་སྦེ་མི་འབད་ཟེར། ཏེ་ཞུ་སྟེ་མི་བཏང་ཟེར། ཏེ་ཨ་ནི་སྦེ་ཡི་གུ་ལེན། ང་བཅས་ཀྱིས་མར་ཕའིལ་ད་མར་ཡིག་ཚང་ནང་ལུ་ཕའིལ་ནང་བཙུགས། ཨ་ནི་སྦེ་བཞག་པས་ལགས། ལགས། ཏེ་འདི་ཙམ་ཅིག་མེན་པར་ད་ང་བཅས་ཁོང་ག་དེམ་ཅིག་སྦེ་ཨ་ནི་ད་ཡི་གུ་འདི་ཁོང་གིས་ང་བཅས་ལུ་ཡི་གུ་ཅིག་སྤྲོད་ནི་ཡོདཔ་ལགས། ད་ཨ་ནི་ཚུ་མི་འབད་ཟེར་བའི་ཡི་གུ་ཅིག་ལགས། ཏེ་ཡི་གུ་འདི་མང་སུ་མང་སུ་འགྱོ་བའི་སྒང་ལས་ཏེ་ཁོང་གིས་ཏེ་ཕྱག་ལཱ་གུ་ཡང་ཤུལ་ལས་དཀའ་ངལ་ཐོན་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་འདི་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་མནོ་ཡི་ལགས། ག་ཅི་སྨོ་ཟེར་བ་ཅིན་ཉིན་ལྟར་བཞིན་དུ་མི་གི་ཚེ་སྲོག་འབག་སྟེ་གིས་སྦེ་ད་འདི་བཟུམ་མའི་སྣུམ་འཁོར་བཏང་དགོཔ་ཐོན་འབདཝ་ད་ལུ་ཏེ་འགན་ཁག་དང་བསྟུན་པའི་གི་འགན་འཁྲི་བཀལ་དགོཔ་འདི་ཁག་ཆེ། ད་ཨ་ནི་འབདཝ་ད་ལུ་ཏེ་དེད་གཡོགཔ་འདི་ཚུ་གིས་འདི་ནང་ལུ་ངོས་ལེན་འབད་དེ་གིས་སྦེ་ཏེ་ཚུལ་དང་མཐུན་ཏོག་ཏོ་བཏང་དོ་ཡོད་པའི་གི་ཏེ་ད་ལྟོ་ཞུ་བ་ཕུལ་ཏེ་ཏེ་གནམ་མེད་ས་མེད་ལེགས་ཤོམ་མས་ཞུ་ནི་ལགས། ད་མདོ་ཆེན་ད་ཅི་ཁག་ཆེ་ཤོས་ཅིག་ད་འདི་བཟུམ་མའི་གི་ཞབས་ཏོག་ཕུལཝ་ད་ལུ་ཉིན་ལྟར་བཞིན་དུ་ཏེ་འདི་ཡང་ད་འདི་དང་འདི་ཚུ་ལུ་ཕུལ་དགོཔ་འབདཝ་ད་ལུ་ད་གདོང་ལེན་འདི་ལེ་ཤ་ཅིག་ར་འོང་། འདི་ག་ར་གིས་མཁྱེན། ཨིན་ཏེ་ར་འབད་རུང་གདོང་ལེན་ལེ་ཤ་ཡོད་པའི་ནང་ལས་ཏེ་འདི་ནང་ལས་ཡང་གཙོ་ཆེ་ཤོས་ཏེ་གདོང་ལེན་ཚུ་ག་དེ་སྦེ་ར་བྱུང་དོ་ག་ཟེར། ཏེ་འདི་གདོང་ལེན་ཡོད་པ་གིས་ཙམ་ཅིག་མི་བཏུབ་པས། ཏེ་གདོང་ལེན་ཡོདཔ་ལས་བརྟེན་ཏེ་གིས་ནཱ་གིས་མཁྱེན་ཏེ་གིས་སྦེ་ཏེ་གྲོས་བསྟུན་དང་ཞིབ་འཚོལ་ཚུ་མཛད་དེ་གིས་སྦེ་མ་འོངས་ཀྱི་འཆར་གཞི་ཚུ་ཏེ་ལེགས་བཅོས་ཀྱི་ནང་ལུ་ག་དེ་སྦེ་ཡོད་ག་ཟེར་མི་ཅིག་ལགས། ལགས་སོ་ལགས། ད་ལྟོ་ནཱ་གི་དྲི་བ་འདི་ཁག་གཉིས་ཨིན་པས་ཟེར་ཞུ་ནི་སྦེ། ལགས། གཅིག་འདི་ཏེ་ང་བཅས་ར་གདོང་ལེན་གྱི་སྐོར་ལས་ཞུ་དགོཔ་ཨིན་པས། གཅིག་འདི་ང་བཅས་གདོང་ལེན་སེལ་ཐབས་ཀྱི་དོན་ལུ་ཏེ་ག་ཅི་ར་འབད་ནི་ཨིན་ན། ལགས། ཨ་ནི་འཆར་གཞི་གི་སྐོར་ལས་ཞུ་དགོཔ་ཨིན་པས་ཟེར་ཞུ་ནི་སྦེ་ལགས། ཏེ་ད་ཅི་ང་གིས་གོང་ལས་ཞུ་དོ་བཟུམ་སྦེ་ད་རུང་ཡང་བསྐྱར་དུ་ང་གིས་ཞུ་དགོཔ་ཅིག་འབད་བ་ཅིན་ད་གདོང་ལེན་སྦོམ་ཤོས་ཅིག་འདི་ཏེ་ག་ཅི་མཐོངམ་མས་གོ་ཟེར་ཞུ་བ་ཅིན་ང་བཅས་ཏེ་ཁྲོམ་སྡེ་སྐྱེལ་འདྲེན་གྱི་ཞབས་ཏོག་གི་ནང་ལུ་ཏེ་འབྲེལ་བ་ཡོད་པའི་གི་ལས་ཁུངས་དང་ལས་སྡེ་ལེ་ཤ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་རེ་ཅིག་སྐབས་ང་བཅས་ནང་ལས་སྟབས་མ་བདེཝ་གནམ་མེད་ས་མེད་སྦོམ་སྦེ་ར་ཐོན་དོ་ལགས། ཏེ་ངེ་གི་འགན་ཁུར་མེན། རེ་ཅིག་སྐབས་ངེ་གི་འགན་ཁུར་ཨིན་ལོ་ཟེར་མི་འདི་ཚུ་ལགས། དཔྱེ་འབད་བ་ཅིན་ད་ཅི་ང་ཞུ་ཡི་བཱས་བཀག་ས་གི་ས་གོ་ཞུ་བཟོ་ནི་གི་དོན་ལུ་ཁྲོམ་སྡེ་གི་ཁ་ཐུག་ལས་འབད་བ་ཅིན་འདི་ཁོང་གི་འགན་ཁུར་མེན་ཟེར། ང་བཅས་ཁ་ཐུག་ལས་འབད་ཁོང་གི་འགན་ཁུར་ཨིན་ཟེར། ཏེ་ཨ་ནི་བཟུམ་སྦེ་ཨ་ཙི་རེ་ང་བཅས་ར་གི་དཀའ་ངལ་ཐོན་དོ་ཟེར་ཞུ་ནི་སྦེ་ལགས། ད་གདོང་ལེན་གཉིས་པ་འདི་ཏེ་ག་ཅི་ཐོན་དོ་གོ་ཟེར་ཞུ་བ་ཅིན་ང་བཅས་ར་ཏེ་སྐྱེལ་འདྲེན་པ་ང་བཅས་ར་འབད་རུང་འདྲ། ང་བཅས་ར་གི་ཏེ་མི་སེར་འདི་ཚུ་གིས་འབད་རུང་འདྲ། ཁྲོམ་སྡེ་གི་སྐྱེལ་འདྲེན་གྱི་ཞབས་ཏོག་འདི་ཏེ་མི་ཉམ་ཆུང་གི་དོན་ལུ་ཨིན་ཟེར་ཐུགས་བསམ་བཞེས་མས་ཟེར་ཞུ་ནི་ཨིན། ལགས། ད་འདི་རྒྱུ་དཔེ་ཆ་མེད་མི་ཏེ་འོང་འབབ་མེད་མི་གི་མི་ད་སློབ་ཕྲུག་ཨ་ལོ་འདི་ཚུ་གི་དོན་ལུ་ད་ང་བཅས་ཀྱི་ལེ་བ་རརསི་འདི་ཚུ་གི་དོན་ལུ་ཏེ་ཨ་ནི་བཟུམ་གྱི་དོན་ལུ་ཨིན་པས་ཟེར་ཐུགས་བསམ་བཞེས་མས་ཟེར་ཞུ་ནི་ཨིན་ལགས། འདི་ཨ་ཙི་ཅིག་ཏེ་མ་བཏུབ་ཅིག་ཨིན་ཟེར་ཞུ་ནི་ཨིན། ང་གིས་འབད་བ་ཅིན་འདི་དེ་ར་མི་བདེན་ལགས། ད་ང་བཅས་ར་ཕྱི་རྒྱལ་ཁབ་ཡར་རྒྱས་འགྱོ་མི་གི་རྒྱལ་ཁབ་འདི་ཚུ་ནང་ལས་མར་བལྟཝ་འདྲཝ་ཅིག་འབད་བ་ཅིན་ལགས། ཁྲོམ་སྡེ་གི་སྐྱེལ་འདྲེན་གྱི་ཞབས་ཏོག་འདི་ག་གིས་ལག་ལེན་འཐབ་སྨོ་ཟེར་བ་ཅིན་ཚོང་པ་འདི་ཚུ་གིས་ལག་ལེན་འཐབ་ཨིན་ལགས་ཁོང་གིས། དེ་ལས་ཁོང་ར་གི་ཡིག་ཚང་ནང་འགྱོ་མི་གི་མི་འདི་ཚུ་ལྟ་བཤལ་པ་ཊུ་རིསཊ་འདི་ཚུ་གིས་ལག་ལེན་འཐབ་ཨིན་ཟེར་ཞུ་ནི་ཨིན། ཏེ་ཁོང་ལུ་ག་རི་མེད་ནི་འདི་གིས་ཏེ་ལག་ལེན་འཐབ་མེན་ཟེར་ཞུ་ནི་ཨིན་ལགས། ག་རི་ཁོང་ར་གི་སྒེར་སྡེ་གི་ག་རི་སྣུམ་འཁོར་ཡོད་དེ་ར་འབད་རུང་ཏེ་ཁྱིམ་ནང་བཞག་ཞིནམ་ལས་ཁྲོམ་སྡེ་གི་ནང་ལུ་དཀའ་ངལ་ག་ཅི་ཡོད་གོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་སྣུམ་འཁོར་མ་ཤོང་མི་གི་དཀའ་ངལ་སྦོམ་སྦེ་ར་ཐོན་དོ་ཟེར་ཞུ་ནི། ཨ་ནི་ཐོན་མི་བཅུག་ནི་གི་དོན་ལུ་གཅིག། དེ་ལས་བཙོག་རླུང་མར་ཕབ་བཏང་ནི་གི་གཉིས། ཉེན་སྲུང་དང་ལྡན་ཏོག་ཏོ་སྦེ་བཞག་ནི་གི་དོན་ལུ་གསུམ། ཨ་ནི་དམིགས་པ་བསྐྱེད་དེ་གིས་སྦེ་ཁོང་གིས་ལག་ལེན་འཐབ་མས་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་རྒྱལ་ཁབ་ནང་ལུ་ཏེ་ད་ལྟོ་མང་ཤོས་ཅིག་གིས་ར་ཨ་ནི་བསམ་འཆར་བསྐྱེད་དེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་ཀྱི་དོན་ལུ་མེན། འདི་རོགས་ཏེ་འོང་འབབ་མེད་མི་མི་དང་རོགས་མི་སྤྱང་ཀ་འདི་ཚུ་གི་ཨིན་པས་ཟེར། ཏེ་ཨ་ནི་ཐུགས་བསམ་བཞེས་མ་ད་ཟེར་ཞུ་ནི་ཨིན་ལགས། ཨིན་དེ་ར་འབད་རུང་མ་པ་ད་ལྟོ་འདི་དུས་ཡུན་ཨ་ཙི་ཅིག་འགོར་འོང་ལགས། ག་ཅི་སྨོ་ཟེར་བ་ཅིན་རོགས་རྒྱལ་ཁབ་གཞན་མི་འདི་ཚུ་ཡང་ཕྲང་ཕྲང་ར་དེ་སྦེ་འདི་ཏེ་ལག་ལེན་འཐབ་འཐབ་མི་འོང་། ཁོང་ཡང་ང་བཅས་བཟུམ་སྦེ་ར་ཅོག་འཐདཔ་སྦེ་འགྱོ་འགྱོ་འོང་ཟེར་ཞུ་མནོཝ་མས་ལགས། གཅིག་འདི་ཨ་ནི་སྟབས་མ་བདེཝ་ཡོད་ལགས། དེ་ལས་གཅིག་འདི་ད་ད་ཅི་ད་ནཱ་པ་སངས་ཀྱིས་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱི་བཱས་འདི་ད་ལྟོ་དུས་ཚོད་ནང་ལྷོད་མ་ཚུགས་པའི་གི་དཀའ་ངལ་སྦོམ་ཅིག་ཡོད་ཟེར་ཞུ་ནི་ཨིན་ལགས། ད་བཱས་སྒུག་ས་གི་ས་གོ་ནང་འབད་རུང་འདྲ། ཁོ་ར་གི་མར་ཊར་མི་ནཱལ་ནང་འབད་རུང་འདྲ། ཏེ་ང་བཅས་ཀྱིས་དུས་ཚོད་ཅིག་བཟོ་སྟེ་ར་འབད་རུང་ཏེ་དུས་ཚོད་ཨ་ཙི་ནང་དུས་ཚོད་ནང་ལྷོད་མ་ཚུགས་པའི་དཀའ་ངལ་བྱུང་དོ་ཟེར་ཞུ་ནི་ཨིན་ལགས། ཏེ་དེ་སྦེ་འབྱུང་དགོ་མི་ག་ཅི་སྨོ་ཟེར་བ་ཅིན་ད་རོགས་རྒྱལ་ཁབ་གཞན་ནང་ལས་མར་འབད་བ་ཅིན་ཏེ་བཱས་རེ་པིཌ་ཊེན་སིཊ་ཟེར། བཱས་ཀྱི་ཌེ་ཌི་ཀེ་ཊེཌ་ལེན་ཟེར། ཏེ་བཱས་འགྱོ་ས་གི་ས་གོ་ར་སོ་སོ་ཡོད། གཞན་མི་ག་རི་འདི་ཚུ་སྣུམ་འཁོར་འདི་ཚུ་འདི་ནང་རྩ་དང་ཕུ་ལས་འགྱོ་མ་ཆོགཔ་སྦེ་ཡོད་ལགས། ཨ་ནི་འབད་ནི་དེ་གིས་ཏེ་བཱས་འདི་ཏེ་འགྱོ་ནི་ལུ་ཏེ་དཀའ་ངལ་ག་ནི་ཡང་མེད་ལགས། དུས་ཚོད་ནང་ལྷོད་ནི་གི་དོན་ལུ་དཀའ་ངལ་ག་ནི་ཡང་མེད། རོགས་ག་ར་ཀྲིག་ཀྲི་ཀྲི་སྦེ་ལྷོད་དེ་འོང་ཟེར་ཞུ་ནི་ཨིན་ལགས། ད་ང་བཅས་ར་རྒྱལ་ཁབ་ནང་ལུ་ད་ལྟོ་དེ་སྦེ་ཏེ་ལམ་ལུགས་མེད་སྨོ་ལགས། ཏེ་ཨ་ནི་བཟུམ་སྦེ་ལམ་སོ་སོ་སྦེ་བཱས་ཀྱི་དོན་ལུ་སོ་སོ་བཟོ་ནི་མེད་ནི་དེ་གིས་ཏེ་ང་བཅས་བཱས་འདི་ཚུ་ཡང་ཊེ་ཕིག་ཇེམ་ནང་ཚུད་དོ་ཟེར་ཞུ་ནི་ཨིན་ལགས། ཁོང་ཡང་ཏེ་ཊེ་ཕིག་ཇེམ་ནང་ཚུད་པའི་སྒང་ལས་ཏེ་ད་ལོག་ཅིག་བ་ལོག་ཅིག་ད་ང་བཅས་ཀྱི་ཕར་བཱས་སྒུག་ས་གི་ས་གོ་ནང་ལུ་ཏེ་ཀྲིག་ཀྲི་སྦེ་ལྷོད་མ་ཚུགས་པའི་དཀའ་ངལ་སྦོམ་སྦེ་ར་ཐོན་དོ། ཨ་ནི་འབད་ནི་དེ་གིས་མི་མང་ཤོས་ཅིག་གིས་ར་ད་རེས་ནངས་པ་ཏེ་ང་བཅས་ལུ་བསམ་འཆར་བཀོདཔ་ད་ལུ་ཝའི་ཁྱེད་ཀྱི་བཱས་འདི་ཏེ་དུས་ཚོད་ཨ་ནེམ་ཅིག་ནང་ལྷོད་དགོཔ་འབད་ད་ལྟོ་མི་ལྷོད་པས་ག་དེ་སྦེ་སྨོ་ཟེར་བསམ་འཆར་བཀོདཔ་མས་པ་ལགས། ཨ་ནི་བཀོད་མི་འདི་ ཏེ་གཙོ་བོ་ར་ང་བཅས་ནི་ད་དུས་ཚོད་ནང་ལུ་ལྷོད་མ་ཚུགས་མི་འདི་ཏེ་བཱསི་ཡང་རོགས་ཊེ་ཕིག་ཇེམ་ནང་ཚུད་དོ་ཟེར་ཞུ་ནི་སྦེ་ཨིན་ལགས། མ་པ་ཨིན་ནི་འདི་གདོང་ལེན་ལེ་ཤ་ཨིན། ཨིན་དེ་ར་འབད་རུང་ད་ང་གིས་ཁ་གསལ་ཏེ་གིས་སྦེ་ཏེ་གཅིག་གཉིས་འདི་ཞུ་བ་ཅིན་ཨ་ནི་འདི་ཚུ་ཨིན་ཟེར་ཞུ་ནི་སྦེ་ཨིན། ད་ང་བཅས་ཀྱིས་གདོང་ལེན་སེལ་ཐབས་ཀྱི་དོན་ལུ་ལགས། མ་འོངས་པ་ལུ་ང་བཅས་ཀྱིས་ཏེ་ག་ཅི་ར་འབད་དགོཔ་སྨོ་ཟེར་ཞུ་བ་ཅིན་ལགས། ད་ད་ལྟོ་ཐིམ་ཕུག་བཟུམ་ཅིག་འབད་བ་ཅིན་ཏེ་ཡོདཔ་ཅིག་བཱསི་49དེ་ཅིག་འདུག་ལགས། ཏེ་ཨ་ནི་འབདཝ་ད་ལུ་ད་ཕུན་ཚོགས་གླིང་ལུ་བཱསི་གསུམ་ཡོད་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ནི་ད་ལྟོ་ཡོདཔ་ཅིག་ཏེ་ཨ་ནེམ་ཅིག་ཡོད་དེ་ར་འབད་རུང་མ་ལང་མི་གི་དཀའ་ངལ་ལེ་ཤ་ཐོན་དོ་ཟེར་ཞུ་ནི་སྦེ་ཨིན་ལགས། ད་མ་འོངས་པ་ནང་འབད་བ་ཅིན་ད་ཐིམ་ཕུག་བཟུམ་ཅིག་ནང་ར་ཡོདཔ་ཅིག་ཏེ་ཁ་སྐོང་བཱསི་150དེ་ཅིག་དགོ་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནེམ་ཅིག་ང་བཅས་ནཱ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་སློབ་གྲྭ་ཐེམ་ཐེ་ཁ་ནང་ལས་མར་ཐིམ་ཕུག་ནང་ཡོད་མི་སློབ་གྲྭ་འདི་ཚུ་ལགས། ཏེ་ང་བཅས་ར་སྒེར་སྡེ་གི་འབད་རུང་འདྲ་ལས་འཛིན་འདི་ཚུ་གི་ཡིག་ཚང་འབད་རུང་འདྲ་ཏེ་ང་བཅས་གཞུང་གི་ཡིག་ཚང་འབད་རུང་འདྲ་འདི་ཚུ་གི་ཏེ་ཡིག་ཆ་ནང་ལས་མར་ཕྱག་ལཱ་གནང་མི་འདི་ཚུ་ལུ་ང་བཅས་ཀྱིས་ཏེ་ཁྲོམ་སྡེ་གི་སྐྱེལ་འདྲེན་གྱི་ཞབས་ཏོག་འདི་ཕུལ་ཚུགས་ནི་མས་ཟེར་ཞུ་ནི་སྦེ། ཨ་ནི་ཕུལ་ཚུགས་པ་ཅིན་ད་ཁོང་གིས་ག་ཏེ་ར་འགྱོ་རུང་ཁོང་གི་དཀའ་ངལ་མི་འོང་ནི་མས་ལགས། ཞབས་ཏོག་འདི་ཏིག་ཏིག་ཏིག་སྦེ་ཐོབ་སྡོད་པ་ཅིན་ཏེ་ཁོང་ར་གི་སྒེར་གྱི་སྣུམ་འཁོར་འདི་མ་པ་མ་བཞེས་ཟེར་མེན་ལགས། ཏེ་ག་ར་གིས་འདི་བཞེས་ནི་གི་བསམ་འཆར་འདི་ཡོདཔ་འོང་། བཞེས་ཏེ་ར་འབད་རུང་འདི་ང་བཅས་ར་གི་ཏེ་གཟིམ་ཅུང་ནང་ལུ་བཞག། ཁག་ཆེཝ་ཏེ་ང་བཅས་ར་ཁག་ཆེཝ་ད་ལུ་འདི་ཁོང་གིས་ལག་ལེན་འཐབ། དེ་མེན་ཁོང་ར་ཡིག་ཚང་ནང་འོང་ནི་ཨིན་རུང་འདྲ་སྨན་ཁང་ནང་འགྱོ་ནི་ཨིན་རུང་འདྲ་ཚུན་ཚོད་ཀྱི་ཏེ་མར་ཚོང་ཁང་ནང་ལས་མར་འབད་རུང་འདྲ་ཏེ་ཁོང་ང་བཅས་ཀྱི་ཁྲོམ་སྡེ་གི་ལག་ལེན་ཞབས་ཏོག་འདི་ལག་ལེན་འཐབ་སྟེ་འོང་པ་ཅིན་ཏེ་ང་བཅས་ཀྱི་ཏེ་ཁྲོམ་ནང་ལུ་ཏེ་འབད་རུང་འདྲ་ང་བཅས་ར་གཞུང་ལམ་བདའ་སྟེ་འབད་རུང་འདྲ་ཏེ་སྣུམ་འཁོར་མ་ཤོང་མི་གི་དཀའ་ངལ་འདི་གནམ་མེད་ས་མེད་ཅིག་མི་ཐོན་ནི་མས་ཟེར་ཞུ་ནི་སྦེ་ཨིན་ལགས། ད་ཅི་འདི་ང་བཅས་ཐིམ་ཕུག་རྐྱངམ་ཅིག་མེན་པར་མ་འོངས་པ་ལུ་འབད་བ་ཅིན་ང་བཅས་ར་ཁྲོམ་གཞན་ཁ་ལུ་མར་སྟབས་མ་བདེཝ་ལེ་ཤ་ར་ཐོན་དོ་ཟེར་ཞུ་ནི་སྦེ་ཨིན་ལགས། སྣུམ་འཁོར་མ་ཤོང་མི་གི་དཀའ་ངལ་ལགས། ད་དཔེར་ན་མར་བསམ་གྲུབ་ལྗོངས་མཁར་དགེ་ལེགས་ཕུག་བུམ་ཐང་སྤ་རོ་མོང་སྒར་འདི་ཚུ་ད་ཁྲོམ་སྦོམ་སྦེ་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། ཁྲོམ་གྱི་རྒྱ་སྐྱེད་སྦོམ་སྦེ་ར་ཐལ་དོ་ཟེར་ཞུ་ནི་སྦེ་ཨིན་ལགས། སྣུམ་འཁོར་མ་ཤོང་མི་གི་དཀའ་ངལ་ཁོང་ནང་ལུ་ཡང་ཐོན་དོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ཁ་ཐུག་ལས་ད་ཕྲན་བཅོས་ར་ང་བཅས་ཀྱིས་ཨ་ནི་ཁྲོམ་འདི་ཚུ་ནང་ལས་མར་ཁྲོམ་སྡེ་གི་འགྲུལ་འཁོར་ཞབས་ཏོག་བཙུགས་ནི་གི་དོན་ལུ་འོས་འབབ་འདུག་ག་མིན་འདུག་ག་བརྟག་དཔྱད་འབད་ནི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་བརྟག་དཔྱད་འབད་ཞིནམ་ལས་ང་བཅས་ཀྱིས་ག་དེམ་ཅིག་སྦེ་ཁོང་གི་ཁ་ཐུག་ལས་ཏེ་ཁྲོམ་སྡེ་སྐྱེལ་འདྲེན་ཞབས་ཏོག་བཙུགས་ནི་གི་འོས་འབབ་རེ་ཐོན་སོང་པ་ཅིན་ད་ང་བཅས་ཏེ་འཆར་གཞི་12པ་ནང་བཙུགས་ཏེ་ར་འབད་རུང་ཏེ་གཞུང་ལུ་ཞུ་སྟེ་ར་འབད་རུང་ཏེ་འདི་ཚུ་ནང་ལས་མར་ང་བཅས་ཀྱིས་བཙུགས་ནི་གི་འཆར་གཞི་འདི་ཚུ་ང་བཅས་ཀྱིས་བརྩམ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་འདི་ང་བཅས་ཤོག་གཟན་གྱི་ཁ་ཐུག་ལས་སྟབས་མ་བདེཝ་སྦོམ་སྦེ་ར་ཐོན་དོ། ད་ལ་ལུ་ཅིག་ལམ་བདའ་སྟེ་འགྱོཝ་ད་ལུ་ད་ཤོག་གཟན་མེད་པ་ཅིན་བཙུགས་མི་བཏུབ་པས་ལོ། དེ་ལས་ཤོག་གཟན་འདི་སྟབས་མ་བདེཝ་ལེ་ཤ་ཐོནམ་མས་ལོ། འདི་ཏེ་གཞུང་གི་འོང་འབབ་འདི་ཚུ་འདི་ལོག་སྤྱོད་འབད་དཔ་མས་ལོ་ཟེར། ཏེ་འདི་སྟབས་བདེཝ་མ་བདེཝ་གི་གདོང་ལེན་ཡང་ལེ་ཤ་ར་བྱུང་དོ་ཟེར་ཞུ་ནི་སྦེ། ཨ་ནི་མི་ཐོན་ནི་གི་དོན་ལུ་ང་བཅས་ཀྱིས་ད་སི་མཱརཊ་ཀཱཌ་སིས་ཊེམ་ཟེར་ཏེ་རོགས་རྒྱལ་ཁབ་གཞན་འདི་ཚུ་ནང་ལས་མར་དེ་སྦེ་ལག་ལེན་འཐབ་དོ། ཨ་ནི་འདི་ཚུ་ཡང་ང་བཅས་ཀྱིས་ད་བཙུགས་ནི་གི་འོས་འབབ་འདི་ཚུ་ལེ་ཤ་ར་བལྟ་དོ་ཟེར་ཞུ་ནི་སྦེ་ལགས། ད་ང་བཅས་ར་གི་ཁ་ཐུག་ལས་མོ་བཏབ་འདི་ཚུ་འདི་འབད་ཚར་ཡི། ད་འདི་ནང་ལུ་འོས་འབབ་ཡོདཔ་སྦེ་ར་ཐོན་ཡི། དེ་འབདཝ་ད་ད་ཨ་ཙི་ཅིག་ང་བཅས་ཀྱི་དཀའ་ངལ་ག་ཅི་ཐོན་དོ་ག་ཟེར་བ་ཅིན་ད་མ་དངུལ་ཨ་ཙི་ཅིག་འབོར་ཆེ་ཏོག་ཏོ་སྦེ་འགྱོཝ་མས། ཨ་ནི་འབད་ནི་འདི་གིས་ད་མ་དངུལ་གྱི་ཨ་ཙི་ཅིག་ང་བཅས་རྒྱབ་སྐྱོར་ཅིག་འཚོལ་ཞིནམ་ལས་དེ་སྦེ་འབད་ནི་གི་ང་བཅས་ཀྱི་འཆར་གཞི་འདི་ཚུ་ཏེ་ལེ་ཤ་ར་བརྩམ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་མཇུག་མ་བསྡུ་ཧེ་མ་ཨ་ནི་བཱསི་ཨིན་ཕོར་མེ་ཤཱན་སིས་ཊེམ་གྱི་སྐོར་ལས་ག་ད་ཅི་ཞུ་ཡི། མོ་བཱའིལ་ནང་ལུ་ང་བཅས་ཀྱིས་ད་བཱསི་གི་གནས་ཚུལ་འདི་ཚུ་ག་ར་ཐོབ་སྦེ་ང་བཅས་མགྱོགས་པ་ར་བཟོ་ནི་ཨིན་ཟེར། དེ་འབདཝ་ད་ད་ལྟོ་ང་བཅས་འགོ་བཙུགསཔ་ད་འདི་ཨ་ཙི་ཅིག་ད་མི་སེར་འདི་ཚུ་གི་ཁ་ཐུག་ལས་འབད་རུང་ད་གནམ་མེད་ས་མེད་སྟབས་བདེ་ཏོག་ཏོ་ད་ཊའིམ་ནང་ལུ་ཀྲིག་ཀྲི་སྦེ་འོང་ནི་འདྲས་ཟེར་ཐུགས་བསམ་བཞེས་འོང་། ད་དེ་མེན་ཟེར་ཞུ་ནི་སྦེ་ཨིན་ལགས། ཨ་ཙི་རེ་ང་བཅས་ཀྱི་ཁ་ཐུག་ལས་ནོར་བ་དང་འཛོལ་བ་ཨ་ཙི་རེ་ཐོན་འོང་ཟེར་ཞུ་ནི་སྦེ། ད་ཅི་ཞུ་དོ་བཟུམ་སྦེ་བཱསི་གི་རོགས་ལམ་སོ་སོ་མེད་པའི་སྒང་ལས་ཕར་དུས་ཚོད་ནང་ལྷོད་མ་ཚུགས་མི་དཀའ་ངལ། ད་སྐར་མ་10 སྐར་མ་15འདི་ཚུ་གི་ཏེ་ཨ་ཙི་རེ་ནོར་བ་དང་འཛོལ་བ་ཐོན་འོང་། དེ་འབདཝ་ད་ལུ་ད་མ་འོངས་པ་ནང་ལུ་འབད་བ་ཅིན་ང་བཅས་ཀྱི་བཱསི་ཨིན་ཕོར་མེ་ཤཱན་སིས་ཊེམ་ཟེར་ཨ་ནི་མོ་བཱའིལ་ནང་ལྟཝ་ཅིག་ད་བཱསི་གི་ག་ཏེ་ལས་མར་ལྷོད་ཅི་ག་བཱསི་འདི་ཨ་ནི་བཱསི་འདི་ལགས། ཨ་ནི་བཱསི་གི་སྒུག་ས་གི་ས་གོ་ནང་ལུ་དུས་ཚོད་ག་དེམ་ཅིག་ནང་ལུ་ལྷོད་ཚུགས་ནི་མས་ག། Expected time of arrival ཟེར་སླབ་མས་པ་ལགས། ཨ་ནི་འདི་ཁོང་མི་འདི་ཚུ་གིས་ཐད་ཀར་དུ་ཤེས་ཚུགས་ལགས་མོ་བཱའིལ་ནང་ལས་ར། སོ་ཨ་ནི་འདི་ཚུ་ག་ར་ང་བཅས་ད་ལྟོ་ལཱ་འབད་སྒང་ཨིན་ལགས། ད་ང་བཅས་ར་ཤེས་མི་འདི་ཚུ་ང་བཅས་ར་ནང་འཁོད་ཀྱི་ཡིག་ཚང་གི་ལཱ་འབད་མི་འདི་ཚུ་གིས་བཟོ། མ་ཤེས་མི་འདི་ཚུ་ང་བཅས་ར་ཏེ་ཀོ་རི་ཡན་གྱི་རྒྱལ་ཁབ་ཀྱི་ཁ་ཐུག་ལས་GTC ཟེར་མི་ཅིག་ཡོད་པས་ལགས། ཁོང་གི་ཁ་ཐུག་ལས་རྒྱབ་སྐྱོར་འདི་ཚུ་གནང་སྦེ་ད་ཡོདཔ་ཅིག་ཟླཝ་དྲུག་ལྔ་དྲུག་དེ་ཅིག་ཡར་སོ་ཡི། ད་ང་བཅས་ཀྱིས་འདི་ཚུ་འཆར་གཞི་འདི་ཚུ་བཟོ། ད་ཨ་ནི་འདི་ཚུ་གི་སྐོར་ལས་ད་ལྟོ་ལཱ་འབད་སྒང་ཨིན། འབད་འཕྲོ་ཨིན། ད་མགྱོགས་པ་ར་ང་བཅས་ཀྱིས་འདི་གཞི་བཙུགས་འབད་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་མ་གཞི་གིས་ད་ལྟོ་ལས་རིམ་གཟིགས་ཏེ་བཞུགས་ཏེ་འབདཝ་ཅིག་འབད་བ་ཅིན་ཏེ་གཞུང་འབད་རུང་འདྲ་ཏེ་འདི་གི་ནང་ལས་ཏེ་བརྒྱུད་འབྲེལ་ལྷན་ཁག་འབད་རུང་འདྲ་ཏེ་དེ་བཟུམ་མའི་འབྲེལ་བ་ཡོད་པའི་གི་གཙུག་སྡེ་ཚུ་གིས་འབད་རུང་འདྲ་ཏེ་འདི་ཚུ་ཏེ་ཐད་རི་བ་རི་ཏེ་མ་འོངས་པའི་ནང་ལུ་ཏེ་ཡར་དྲག་བཏང་འབད་བ་ཅིན་ཏེ་འདི་ནང་ལུ་འདི་དགོ་པས་འདི་བཅའ་དགོ་པས་ཟེར་བའི་གི་ཏེ་མ་ལེ་ཤ་ཅིག་ར་ནང་དོ་ཤིང་གི་ཞུ་གནང་སྟེ་ཏེ་འདི་དང་བསྟུན་པའི་གི་ཏེ་གཞུང་གི་ཁ་ཐུག་ལས་འབད་རུང་ཏེ་འབྲེལ་བ་ཡོད་པའི་གི་ལྷན་ཁག་དང་ལས་ཁུངས་ཚུ་གིས་འབད་རུང་ཏེ་འདི་དང་འཁྲིལ་ཏེ་ར་རྒྱབ་སྐྱོར་གནང་འབད་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་སྤྱིར་བཏང་མི་མང་ཡོངས་ལུ་ཕན་ཐོགས་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་དེ་སྦེ་མཛད་གནང་འོང་མནོ་བའི་གི་རེ་བ་འདི་ང་བཅས་ཁ་ཐུག་ལས་བསྐྱེད་དོ་ཞུ་ནི་ལགས། ད་ཅི་ནཱ་འཛིན་སྐྱོང་པ་ལུ་ལགས། ད་ད་རིས་ཁྲ་ཁམས་ཅིག་ཁར་ལུ་ད་ཧེ་མ་ནམ་ཡང་མ་བྱུང་མི་གི་ཏེ་ང་བཅས་ཀྱིས་ག་དེ་སྦེ་གོ་དོ་ཟེར་བ་ཅིན་ད་དེད་དཔོན་འདི་ཚུ་གིས་ད་ སྨྱོ་ཆང་དང་སྨྱོ་རྫས་འདི་ཚུ་སྤྱོད་མ་སྤྱོད་ག་འདི་ཚུ་བརྟག་ཞིབ་འབད་དོ་ཟེར། ཏེ་འདི་ཏེ་ད་ལས་ཕར་འབད་རུང་འཕྲོ་མཐུད་དེ་སྦེ་ག་དེ་སྦེ་འབད་འོང་ག་ཟེར། ང་བཅས་ར་རྒྱལ་ཁབ་ནང་ལུ་དཔེ་ག་དེ་སྦེ་འདུག་ཟེར་བ་ཅིན་ལམ་ལུགས་ད་ག་ཅི་ར་འབད་རུང་ཚར་གཅིག་འགོ་བཙུགསཔ་ད་གནམ་མེད་ས་མེད་བསགས་བསགས་སྡོད་དེ་གི་སྦེ་འགོ་བཙུགས། ཏེ་ཟླཝ་གཅིག་ཟླཝ་གཉིས་ཟླཝ་དྲུག་ལོ་གཅིག་འབད་ག་འདི་ད་རུང་ག་ཏེ་མེདཔ་བཟུམ་ཅིག་སྦེ་གི་དཔེ་བཟུམ་ཅིག་སྦེ་ཡར་སོང་ནུག་པ་ལགས། འདི་ག་དེ་སྦེ་ཨིན་ན་ཟེར་མི་ཅིག་ལགས། ག་དེམ་ཅིག་ཁག་ཆེ་ག་ཟེར་མི་ཅིག་ལགས། ལགས། ད་ཨ་ནི་སྨྱོ་རྫས་ལག་ལེན་འཐབ་ནི་དང་ཨ་ནི་ཚུ་གི་སྐོར་ལས་འབད་བ་ཅིན་ཏེ་ང་བཅས་BNCA ཟེར་སླབ་མས་ལགས། ལགས། ཡང་ན་ཁོང་གི་ཡིག་ཚང་དང་གཅིག་ཁར་མཉམ་རུབ་ཀྱི་ཐོག་ལས་སྦེ་ཏེ་ང་བཅས་ཞལ་འཛོམས་ཅིག་རྐྱབ་འབད་ཞིནམ་ལས་དེ་ལས་ང་བཅས་ད་ལྟོ་མར་ཡོད་མི་དེད་གཡོགཔ་དང་ཤོག་འཛིན་པ་ག་ར་ཏེ་བརྟག་དཔྱད་འབད་ཡི་ཟེར་ཞུ་ནི་ལགས། འབདཝ་བཞིན་དུ་ཏེ་ག་གིས་ད་ཨ་ནི་སྦེ་སྨྱོ་རྫས་ལག་ལེན་འཐབ་འཐབ་ཀྱི་ཏེ་ཨ་ནི་མ་ཐོན་ཟེར་ཞུ་ནི་ལགས། ལགས། ཏེ་འདི་དང་གཅིག་ཁར་ང་བཅས་ད་ལས་རོགས་ག་ར་ཏེ་མི་དབང་མངའ་བདག་རིན་པོ་ཆེ་དང་གཅིག་ཁར་མཇལ་ཞལ་གསུང་ཐུབ་ནི་གི་ལགས། ཏེ་གོ་སྐབས་ཅིག་གནང་ཡི་ཟེར་ཞུ་ནི་ལགས། ཏེ་ད་ལས་ཕར་འབད་རུང་ཡང་ཏེ་ང་བཅས་ཀྱིས་ད་འདི་མར་ལུ་ད་ང་བཅས་མདོ་ཆེན་གྱིས་སྦེ་ཏེ་མི་གསརཔ་བཙུགསཔ་ད་ལུ་ཏེ་དེད་གཡོགཔ་འབད་རུང་འདྲ་ཤོག་འཛིན་པ་འབད་རུང་འདྲ་ཏེ་ག་འབད་རུང་གསརཔ་བཙུགསཔ་ད་ལུ་ཏེ་ཨ་ནི་ཧེ་མ་ར་སྨྱོ་རྫས་དང་ཨ་ནི་གི་ཞིབ་དཔྱད་འབད་དགོ་པས། ཏེ་བཀའ་རྒྱ་གནང་སྟེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་ད་ཡིག་ཚང་ནང་ལུ་འབད་བ་ཅིན་ཏེ་ང་བཅས་ཨོ་ཕིསི་ཨོར་ཌར་ཟེར་སླབ་སྦེ། ལགས། ཏེ་ཡི་གུ་སྦེ་ར་བཏོན་ཏེ་གིས། ལགས། ཏེ་ཡོད་ཟེར་ཞུ་ནི་ལགས། ལགས། ལགས། ཨོ་ཕུབ་ཨ་ནི་ཁག་ཆེ་ག་ལགས། སྨྱོ་རྫས་སྤྱོད་སྤྱོདཔ་ཡོད་ག་མེད་ག་ཆང་འཐུང་ཡོདཔ་མེད་ག་འདི་ཏེ་དེད་གཡོགཔ་ཚུ་དང་འདི་ནང་ལཱ་འབད་མི་ཚུ་ལུ་བརྟག་དཔྱད་འབད་དགོཔ་འདི་ཁག་ཆེ་ག། ཁག་འདི་པུ་ར་ལུ་ཆེ་ཟེར་ཞུ་ནི་མས་ལགས། ཏེ་པུ་ར་ལུ་ཆེ་ཟེར་སླབ་ད་ང་བཅས་དེད་གཡོགཔ་ལུ་འདི་གནམ་མེད་ས་མེད་འདི་ཁག་ཆེཝ་སྦེ་ར་མཐོང་ཡི་ཟེར་ཞུ་ནི་ལགས། ཧེ་མ་ཅིག་ཁར་ང་བཅས་ཡིག་ཚང་ནང་ར་འདི་བཟུམ་མའི་འགོ་འདྲེན་འཐབ་ང་བཅས་མི་85་དེ་ཅིག་ཡོད་ལགས། ཏེ་ཨ་ནི་གི་རི་ཛལཊ་པུ་ར་ནེ་གེ་ཊིབ་ཐོན་ཏེ། ལགས། གནམ་མེད་ས་མེད་ལེགས་ཤོམ་ཡར་སོང་ཟེར་ཞུ་ནི་ལགས། ལགས། ཏེ་འབྲུག་རྒྱང་བསྒྲགས་ལས་འཛིན་གྱིས་སྦེ་ཨ་ནི་གནས་ཚུལ་ནང་ཨ་བཟུམ་སྦེ་འབད་ཞིནམ་ལས་ཏེ་མངའ་བདག་རིན་པོ་ཆེ་གིས་མཁྱེན་ཞིནམ་ལས་ཏེ་ང་བཅས་ལུ་གསོལ་རས་མ་ཏོག་ཏོ་སྦེ་གནང་ཡི་ཟེར་ཞུ་ནི་ལགས། ལགས། དེ་ལས་གསོལ་རས་དང་དེ་ལས་མཇལ་འཕྲད་གནང་ནི་གོ་སྐབས་སྦེ་ཐོབ་ཅི་ཟེར་ཞུ་ནི་ལགས། ལགས། མ་པ་ནི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཌའི་ཝར་ལུ་ག་ཅི་ཁག་ཆེཝ་ཟེར་ཌའི་ཝར་ཟེར་མི་ནི་མིང་རྐྱངམ་ཅིག་ཌའི་ཝར་ཨིན་མས་པ་ལགས། ལགས། ཏེ་ང་བཅས་ཉིནམ་གཅིག་གུ་མི་ཊིཔ་རེ་ནང་ཡོདཔ་ཅིག་ཉིནམ་གཅིག་ནང་མི་50་དེ་ཅིག་སོ་ཁ་བཙུགས་འབག་དགོ་ཟེར་ཞུ་ནི་ལགས། ལགས། ཌའི་ཝར་ཨ་ནི་སྨྱོ་རྫས་དང་ཆང་འདི་མ་པ་ལས་བཞེས་མ་གནང་ཟེར་ཞུ་ནི་སྦེ་ཨིན་ལགས། ལགས། ལགས། ཅིག་འཕྲོ་མཐུད་དེ་ར་ཨོ་ཕུབ་ལུ་ལགས། ད་ཅི་ནཱ་བུ་གིས་ད་མི་མང་ད་ཁྲོམ་སྡེ་གི་སྐྱེལ་འདྲེན་ཞབས་ཏོག་ཕུལཝ་ད་ལུ་འདི་ནང་ལུ་ད་མི་འདི་ཚུ་སྟབས་བདེཝ་མ་བདེཝ་ལ་ལུ་ནཱ་བུ་འདི་འཐུང་ནི་མེད་སྤྱོད་ནི་མེད་ཟེར་འདི་ནང་ལུ་ད་འགྲུལ་པ་འདི་ཚུ་ཏེ་ཆང་འཐུང་མི་ལུ་སྨྱོ་རྫས་སྤྱོད་མི་འདི་བཟུམ་མའི་གི་སྟབས་མ་བདེཝ་འདི་དམ་ཚེ་མི་རེ་ཏེ་ཨ་ནི་བཟུམ་འབད་མི་ཐོནམ་མས་ག་ལགས། སྟབས་མ་བདེཝ་འདི། ད་ད་ལྟོ་ཚུན་ཚོད་འདི་ཨ་ནི་བཟུམ་ཅིག་གནམ་མེད་ས་མེད་སྟབས་མ་བདེཝ་འདི་མ་ཐོན་ཟེར་ཞུ་ནི་ལགས། ལགས། ཨ་ཙི་རེ་འདི་ཐོནམ་མས་ལགས། ཏེ་ཐོན་ཏེ་འབད་རུང་ང་བཅས་རའི་ཤོག་འཛིན་པ་ཡོད་ལགས། བཱས་ཀྱི་ནང་འཁོད་ནང་ཕར་ཤོག་འཛིན་པ་ཡོད། ཏེ་དང་པ་ར་ཁོང་གིས་ལེགས་ཤོམ་སྦེ་སླབ་ཨ་ནི་བཟུམ་འབད་བ་ཅིན་ཏེ་མི་གིས་མ་ཉནམ་མིན་ནུག་ལགས། ཉནམ་མས་ཟེར་ཞུ་ནི་ལགས། ལགས། ཏེ་ཨ་ནི་གཟའ་ཉིམ་འདྲཝ་འབདཝ་ད་འདི་ཨ་ལུ་ཡོདཔ་ཅིག་ན་གཞོན་ཆུང་ཀུ་འདི་ཚུ་གིས་ཆང་འཐུང་ཨ་ནི་བཟུམ་སྦེ་འོང་། ཏེ་མ་པ་ཁོང་ལུ་བསླབ་བྱ་ལེགས་ཤོམ་སྦེ་བྱིན་འབད་བ་ཅིན་འདི་མ་ཉནམ་ཟེར་མ་པ་ལས་མིན་ནུག་ལགས། ལགས། ཏེ་ད་ལྟོ་ཚུན་ཚོད་འདི་མ་ཉནམ་པའི་མི་ཅིག་ར་མ་ཐོན་ཟེར་ཞུ་ནི་ལགས། ལགས། ལགས། དེ་བཞིན་ཅིག་ཨ་ནི་འབདཝ་ད་ལུ་ཅིག་ཨ་ནི་ང་གིས་གོ་སྐབས་གནམ་མེད་ས་མེད་ལེགས་ཤོམ་ཅིག་མཐོང་ཡི་ཟེར་ལགས། ད་ནཱ་བུ་གིས་ཐུགས་བཞེད་ག་དེ་སྦེ་གནང་དོ་མ་ཤེས་ལགས། ད་ང་བཅས་ཀྱི་ཁྲོམ་ཁ་ཚུ་ནང་ལས་ཕར་ལུ་མི་སྡེ་དང་འབྲེལ་བའི་གི་ཁྲོམ་དང་འབྲེལ་བའི་གི་དཀའ་ངལ་ཡང་འདི་ནང་ཐོནམ་མས། ན་གཞོན་དང་འབྲེལ་བའི་གི་དཀའ་ངལ་ཡང་འདི་ནང་ཐོནམ་མས། ཨ་ནི་འབདཝ་ད་ལུ་ཏེ་ཁྲོམ་སྡེ་གི་སྐྱེལ་འདྲེན་ཞབས་ཏོག་ནང་ལུ་ན་གཞོན་སློབ་ཕྲུག་ཡང་འདུག། ན་ཆུང་ལཱ་གཡོག་མེད་མི་ཡང་འདུག། ཡིག་ཚང་ནང་འགྱོ་མི་ཡང་འདུག། ཕམ་རྒན་རྒས་འདི་ཚུ་ཡང་འདུག། ཨ་ནཱ་ལུ་ཁྲེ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 ་འབད་ཞིནམ་ལས་ཏེ་ནཱ་བུ་གིས་སྦེ་འགོ་འདྲེན་གྱི་ཐོག་ལས་འབད་རུང་སྨྱོ་རྫས་ཀྱི་ཁ་ཐུག་ལས་འབད་རུང་འདྲ་སྨྱོ་ཆང་གི་ཁ་ཐུག་ལས་འབད་རུང་འདྲ་ཏེ་གསོ་བ་གི་ཁ་ཐུག་ལས་འབད་རུང་ཏེ་འདི་ནང་ལུ་འགྱོ་བའི་ཞོར་ཁ་ལུ་ཏེ་སྐར་མ་15་10་གི་ནང་ལུ་འདི་ནང་གོ་བརྡ་སྤྲོད་འབད་ནི་གི་ནི་འདི་གནམ་མེད་ས་མེད་འོས་འབབ་བཟུམ་ཅིག་མཐོང་ཅི། འདི་ནཱ་བུ་གིས་ཐུགས་བཞེད་ཅིག་གནང་དོ་ག་ཟེར་མི་ཅིག་ལགས། ལགས་ལགས། དྲི་བ་བཀོད་གནང་མི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ལགས། ད་ད་ཅི་ནཱ་ཕུབ་ཚེ་རིང་གི་ཁ་ཐུག་ལས་ཞུ་དོ་བཟུམ་སྦེ་ཨིན་ལགས། ད་ང་བཅས་ར་གི་ཁ་ཐུག་ལས་ཕར་ལུ་གོ་བ་མ་སྤྲོད་པའི་ཧེ་མ་ང་བཅས་ར་འདི་བརྟན་ཏོག་ཏོ་སྦེ་སྡོད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ར་ཁྲོམ་སྡེ་སྐྱེལ་འདྲེན་གྱི་ཞབས་ཏོག་གི་ཏེ་མི་ཉིནམ་གཅིག་ནང་ལུ་ཏེ་ག་དེམ་ཅིག་སྐྱེལ་འདྲེན་འབད་སྨོ་ཟེར་ཞུ་བ་ཅིན་ཡོདཔ་ཅིག་8000་དེ་ཅིག་འབད་ཡི་ཟེར་ཞུ་ནི་ལགས། ལགས། ཐིམ་ཕུག་གི་ནང་འཁོད་ནང་ལུ། ཏེ་ཨ་ནི་8000་གི་ནང་འཁོད་ནང་ལས་ཏེ་1500་དེ་ཅིག་འདི་སློབ་ཕྲུག་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ད་དྲོ་པ་རོགས་ཕམ་འདི་ཚུ་གིས་ཨ་ལུ་འདི་ཚུ་འདི་རོགས་དེད་གཡོགཔ་དང་དེད་གཡོགཔ་གི་ལས་རོགསཔ་འདི་ཚུ་ལུ་རྩིས་སྤྲོད། ཏེ་ཁོང་ར་གི་སྐྱེལ་ས་གི་ས་གོ་ནང་སྐྱེལ་ཕྱི་རུ་སྐྱེལ་ས་གི་ས་གོ་ནང་ལུ་མ་སྐྱེལཝ་འདྲཝ་ཅིག་འབད་བ་ཅིན་ལགས། གལ་སྲིད་ག་དེམ་ཅིག་སྦེ་འདི་ནང་ལུ་སྟབས་མ་བདེཝ་ཁོང་ར་སྨྱོ་རྫས་རེ་ལག་ལེན་འཐབ་རེ་ཆང་རེ་ལག་ལེན་འཐབ་སྦེ་སྟབས་མ་བདེཝ་རེ་སྦོམ་རེ་ཐོན་པ་ཅིན་ཏེ་འདི་ནང་ལུ་ག་དེམ་ཅིག་སྐྱེལ་ས་སྐྱེལ་ནི་མས་གོ་ལགས། ང་བཅས་ཀྱི་རྒྱལ་ཁབ་ལུ་དཔལ་འབྱོར་གྱི་ག་དེམ་ཅིག་སྐྱེལ་ས་སྐྱེལ་ནི་མི་སྡེ་ལུ་ག་དེམ་ཅིག་སྐྱེལ་ས་སྐྱེལ་ནི་མས་གོ་ལགས། ཏེ་ང་ཨ་རྟག་ར་ཁོང་དང་གཅིག་ཁར་ཕྱད་པའི་སྒང་ལུ་དེ་སྦེ་ར་སླབ་དོ་ལགས། ང་བཅས་ར་ ད་རིམ་བཞིན་དུ་ང་བཅས་ར་ཏེ་ཡིག་ཚང་ནང་ལུ་ང་བཅས་ཏེ་དེ་ཡོདཔ་དང་དེ་ཡོདཔ་ཀྱི་ལས་རོགསཔ་དེ་ལས་ང་བཅས་ར་ཡིག་ཚང་ནང་ལཱ་འབད་མི་འདི་ཚུ་ག་ར་མཆན་ནི་གི་ལས་རིམ་ཅིག་བཟོ་སྟེ་ཡོད་པས་ལགས། ཏེ་ཨ་ནཱ་ལུ་ང་ར་གི་ཁ་ཐུག་ལས་ཁོང་ལུ་ག་ཅི་སླབ་དོ་གོ་ཟེར་བ་ཞུ་བ་ཅིན་ད་མཆན་འདི་མ་པ་ཏེ་ཨིན་ནི་འདི་དེ་ཡོདཔ་ཨིན། དེ་འབདཝ་ད་མཆན་གྱི་ལག་པ་འདི་མི་གིས་གསོ་ཡོད་ཟེར་སླབ་ཨིན་ལགས། ད་ཁོ་གིས་སླབ་དོ་བཟུམ་སྦེ་ད་ཡོདཔ་ཅིག་བཱས་ཅིག་ནང་ལུ་ཡོདཔ་ཅིག་མི་50་དེ་ཅིག་གི་ཀེ་པེ་སི་ཊི་ཡོད་པ་ཅིན་མི་50་གིས་གསོ་སྟེ་ཁོ་གི་ལག་པར་འདུག་ལགས། ཏེ་གལ་སྲིད་ག་དེམ་ཅིག་སྦེ་ཁོ་གི་སྟབས་མ་བདེཝ་ཐོན་ཉུང་ཟེར་ལག་ལེན་འཐབ་སྦེ་ལམ་འོག་ལས་མར་བཏང་སྟེ་བཏང་དཔ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་ག་དེམ་ཅིག་བཟའ་ཚང་ལུ་སྟབས་མ་བདེཝ་ཐོན་ནི་མས་ལགས། ད་ཨ་ནི་འབད་ནི་ད་ལུ་ང་བཅས་ཁ་ཐུག་ལས་ཏེ་གནམ་མེད་ས་མེད་རིག་པ་སྒྲིམ་སྟེ་ར་ལཱ་འབད་དོ་ཟེར་ཞུ་ནི་མས་ལགས། ཏེ་ཁ་ཙ་ཁ་ཉིནམ་ཉུང་ཟེར་གི་རོགས་BNCA བྷུ་ཊཱན་ནར་ཀོ་ཊིག་ཀོན་ཊོལ་གྱི་ཨོ་ཐོ་རི་ཊི་གི་དང་གཅིག་ཁར་ལུ་ང་བཅས་མཉམ་འབྲེལ་གྱི་ཐོག་ལས་སྦེ་ཏེ་ཁོང་ལུ་ཞིབ་འཚོལ་འབད་ཨ་ནི་བཟུམ་འབདཝ་ད་ལུ་འདི་ནང་ལུ་ཕུད་རྡོག་ཅིག་ཡང་མ་ཐོན་ལགས་ང་བཅས་ཀྱི་ཁ་ཐུག་ལས། ཏེ་གཅིག་འདི་ང་བཅས་ཀྱིས་དེ་སྦེ་ཐོན་དགོ་མི་གྲུབ་འབྲས་ལེགས་ཤོམ་ཐོན་དགོ་མི་འདི་ང་བཅས་ར་ཏེ་དེ་ཡོདཔ་འདི་ཚུ་ག་ར་རོགས་ཧ་གོ་ཤེས་མི་ཏེ་ལེགས་ཤོམ་སྦེ་ཕྱག་ཞུ་མི་ཙང་ཙ་ར་ཡོད་ལགས་ད་ལྟོ་འདི། ཏེ་གཅིག་འདི་ང་བཅས་ར་ཡིག་ཚང་གི་ཁ་ཐུག་ལས་དྲན་གསོ་འབད་འབད་ས་ར་ཡོད་ལགས། ཏེ་རོགས་ཏེ་བི་ཨེན་སི་ཨེ་གི་ཁ་ཐུག་ལས་དེ་བཟུམ་མའི་གི་གོ་བ་འདི་ཚུ་ལེགས་ཤོམ་སྦེ་ར་སྤེལ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་དེ་ར་འབད་རུང་ད་ཅི་ནཱ་ལས་ཏེ་དྲི་བ་བཀོད་དོ་བཟུམ་སྦེ་ང་བཅས་ར་གི་བཱས་ཀྱི་ནང་ན་ལུ་ཏེ་ང་བཅས་ར་གི་ན་གཞོན་འདི་ཚུ་ཏེ་ང་བཅས་ར་ཏེ་ད་ན་གཞོན་ང་བཅས་ར་ཏེ་སློབ་ཕྲུག་ནང་ལས་སྦེ་དགོངསམ་ཞུ་ཨ་ནི་སྦེ་སྡོད་མི་ཅང་ཤ་མི་ལེ་ཤ་ར་འདུག་པ་ལགས། ཏེ་འདི་ཚུ་གིས་ང་བཅས་ཀྱི་ཏེ་བཱས་ཀྱི་ཞབས་ཏོག་འདི་གནམ་མེད་ས་མེད་ལག་ལེན་འཐབ་མས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ཐད་ཐད་ར་ང་བཅས་ལུ་སྟབས་མ་བདེཝ་ཐོན་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཐེངས་གཅིག་ང་བཅས་ཀྱི་ཁ་ཐུག་ལས་འདི་ནང་ལུ་འབད་ས་གི་ས་གོ་ག་ནི་ཡང་མེད་ལགས། ང་བཅས་ཀྱིས་ཕྲང་ཕྲང་ར་ཏེ་ང་བཅས་ཀྱིས་པུ་ལིསི་ལུ་སྙན་ཞུ་བཀོད་ཡི་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ལུ་སྟབས་མ་བདེཝ་ཨ་ནི་སྦེ་ཐོན་ནུག་ཟེར། ཏེ་པུ་ལིསི་གིས་དུས་ཐོག་ལས་ར་འོང་། ཏེ་པུ་ལིསི་གིས་འདི་ནང་ལས་ཏེ་ཁོང་ལུ་བཅོ་ཁ་དང་ལེགས་བཅོས་ག་དེ་སྦེ་འབད་ནི་ཨིན་ན་འདི་པུ་ལིསི་གི་ས་གོ་ཨིན་པས་ཟེར་ཞུ་ནི་སྦེ་ལགས། ད་འདི་ང་བཅས་ཀྱི་ས་གོ་མེན་ཟེར་ཞུ་ནི་སྦེ། ད་ལྟོ་ཚུན་ཚོད་འདི་སྟབས་མ་བདེཝ་སྦོམ་སྦེ་ག་ནི་ཡང་མ་ཐོན། ཏེ་ཨིན་དེ་ར་འབད་རུང་ཏེ་ད་ལས་ཕར་འབད་རུང་ང་བཅས་ཁ་ཐུག་ལས་འདི་ཏེ་འདི་རྒྱབ་སྐྱོར་སྦོམ་སྦེ་ར་ཡོད་ཟེར་ཞུ་ནི་སྦེ། ལགས་བཀའ་དྲིན་ཆེ། ད་འཛིན་སྐྱོང་པ་ལགས། དེ་ཚུ་གནམ་མེད་ས་མེད་ཞུ་མི་འདི་ལགས་སྐར་མ་གཅིག་ནང་ཁ་ཐུག་ལས་ག་ཅི་ཞུ་ནི་ཅིག་ཨིན་རུང་ལགས། ད་ང་བཅས་ཁ་ཐུག་ལས་ཞུ་ནི་ཟེར་རུང་ཡང་ཏེ་ད་ལྟོ་ཁྲོམ་སྡེ་འགྲུལ་འཁོར་ལག་ལེན་འཐབ་མི་འདི་ཚུ་ལུ་ལགས། ཏེ་ང་བཅས་ཁྲོམ་སྡེ་འགྲུལ་འཁོར་གྱི་བཱས་འདི་ཏེ་རང་གི་ར་ཨིན་ཟེར་མནོ་སྟེ་གིས་ཏེ་ལག་ལེན་འཐབ་གནང་ཟེར་ལགས། ཏེ་འདི་ནང་ལུ་ད་གཅིག་འདི་ཤོག་འཛིན་ཨིན་མས། ཤོག་འཛིན་འདི་ཏེ་ག་དེ་སྦེ་ཨིན་རུང་བཞེས་ཏེ་གིས་བཀའ་དྲིན་བསྐྱང་གནང་ཟེར་ལགས། དེ་ལས་ད་ང་བཅས་དེ་ཡོདཔ་ད་ཤོག་འཛིན་པ་འདི་ཚུ་ཏེ་དྲོ་པ་འབད་བ་ཅིན་ཏེ་ཆུ་ཚོད་6:30་ལས་འགོ་བཙུགས་ཏེ་གིས་ཕྱི་རུ་ཆུ་ཚོད་8་9་ཚུན་ཚོད་ཕྱག་ཞུ་དོ། ཨ་ནི་འབདཝ་ད་ལུ་ཁོང་དང་གཅིག་ཁར་ཁོང་ལུ་ཡང་ཏེ་ཨ་ཙི་ཅིག་རྒྱབ་སྐྱོར་འདི་ལེགས་ཤོམ་སྦེ་ར་གནང་ཟེར་ལགས། ཏེ་གཅིག་འདི་ད་ཅ་ཆས་འདི་ང་བཅས་ཀྱིས་བདག་འཛིན་འབད་དགོཔ་འདི་ཨ་ནི་ཚུ་ཁག་ཆེ་བས་ལགས། ཏེ་གཞུང་གི་ཅ་ཆས་ཨིན་ཟེར་ག་ལས་ག་ཐོབ་སྦེ་འབད་དེ་མི་བཏུབ་པས་ཟེར། ཏེ་ཨ་ནི་འགྲོ་འགྲུལ་འབད་མི་ཚུ་གིས་ཏེ་ང་བཅས་ཀྱི་ད་ཨ་ནི་འགྲུལ་འཁོར་བཱས་འདི་ཚུ་ཨ་ཙི་ལེགས་ཤོམ་སྦེ་བདག་འཛིན་འབད་གནང་ཟེར། ཏེ་གཞན་མི་འདི་ད་ང་བཅས་མི་འདི་ཚུ་གིས་ཏེ་བཟའ་ནི་འཐུང་ནི་རེ་འབག་འོང་བཱས་ནང་ལུ་ལགས། ཏེ་ད་ལྟོ་ང་བཅས་ཀྱིས་ཡར་བཱས་བཞག་ས་གི་ཨ་ནི་ཊར་མི་ནཱལ་ཟེར་སི་ཊི་བཱས་ཊར་མི་ནཱལ་ཟེར་སླབ་ཨིན་ལགས། ད་ཨ་ནཱ་ལུ་འབད་བ་ཅིན་ང་བཅས་ཀྱིས་ད་རིམ་བཞིན་དུ་སྦེ་ང་བཅས་ར་མདོ་ཆེན་གྱིས་དབུ་བཙུགས་ཏེ་གིས་སྦེ་ཏེ་ང་བཅས་ག་ར་རུབ་སྟེ་གིས་སྦེ་ད་རིམ་བཞིན་དུ་སྦེ་ཆགས་དོ་ལགས། ཏེ་ཨིན་རུང་ད་མི་སེར་འདི་ཚུ་གིས་ཏེ་བདག་འཛིན་འདི་མི་འབད་ཟེར་ཞུ་ནི་ལགས། ཏེ་བཟའ་ནི་འཐུང་ནི་འདི་ཚུ་བཟའ། དེ་ལས་ཆུ་ཤོག་དང་ཨ་ནི་འདི་ཚུ་ག་ནང་ས་བཀོ། དེ་ལས་ཨ་ནི་འཐུང་ནི་གི་འདི་རིན་རྣམ་འདི་ཚུ་འཐུང་། དེ་ལས་ཨ་ནི་གི་ཏེ་དམ་ཅི་དང་ཏེ་ཨ་ནི་འདི་ཚུ་ག་ར་ག་ནང་ས་བཀོ་བཞགཔ་ཨིན་ཟེར་ལགས། ཏེ་ཨ་ནི་འདི་བཀོ་མ་གནང་ཟེར་ལགས། ཏེ་ག་ཚོད་ང་བཅས་ཀྱིས་ཕྱག་དོ་ཟེར་ལགས། ཨ་ནི་ཅིག་ཨིན་ལགས། ལགས་བཀའ་དྲིན་ཆེ། ཐུགས་རྗེ་ཆེ། ལགས་སོ་ལགས། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ། ད་གཙོ་བོ་པ་སངས་ཀྱིས་ཞུ་དོ་བཟུམ་སྦེ་ར་ཨིན་ལགས། ད་ང་བཅས་ཁྲོམ་སྡེ་གི་སྐྱེལ་འདྲེན་གྱི་ཞབས་ཏོག་འདི་ལེགས་ཤོམ་སྒྲིང་སྒྲིང་ལྕོགས་གྲུབ་ཅན་བཟོ་དགོ་པ་ཅིན་ལགས། མ་པ་ཨིན་ནི་འདི་ང་བཅས་ཡིག་ཚང་ལུ་ཡང་འགན་ཁུར་ཁ་པར་རིག་པ་ཕོག་ཟེར་ཞུ་ནི་སྦེ་ཨིན་ལགས། ད་ཨིན་དེ་ར་འབད་རུང་ལག་ལེན་འཐབ་མི་འདི་ང་བཅས་ར་མི་མང་ཨིན་པ་ལས་བརྟེན་ཏེ་གིས་སྦེ་ཏེ་ཁོང་གི་རྒྱབ་སྐྱོར་འདི་ང་བཅས་ལུ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན། ད་སློབ་ཕྲུག་འདི་ཚུ་གིས་འབད་རུང་འདྲ། ད་ང་བཅས་ར་མི་སེར་ཨ་རྟག་ར་ཕར་དང་ཚུར་འགྲོ་འགྲུལ་འབད་མི་འདི་ཚུ་གི་ཁ་ཐུག་ལས་འབད་རུང་འདྲ། ཏེ་ཁོང་གི་ཁ་ཐུག་ལས་ང་བཅས་ལུ་རྒྱབ་སྐྱོར་མ་གནང་པ་ཅིན་ང་བཅས་ཁ་ཐུག་ལས་ག་དེམ་ཅིག་བརྩོན་ཤུགས་བསྐྱེད་དེ་ར་འབད་རུང་ཏེ་ང་བཅས་ཀྱིས་འདི་གྲུབ་འབྲས་ཅན་ལུ་འགྱོ་མི་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ནི་འདི་གིས་ཏེ་ག་ར་གི་ཁ་ཐུག་ལས་ཏེ་རྒྱབ་སྐྱོར་ཅིག་ལེགས་ཤོམ་སྦེ་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ཏེ་ག་ར་གིས་ལེགས་ཤོམ་སྦེ་ར་ཏེ་མཁྱེན་མཁྱེནམ་མནོ་གི་རེ་བ་ཡོད། ཏེ་ད་ཅི་ཏེ་མཐའ་མཇུག་ཁར་འབདཝ་ད་ལུ་ནཱ་མདོ་ཆེན་གྱི་ཁ་ཐུག་ལས་འབད་རུང་འདྲ། འཛིན་སྐྱོང་པའི་ཁ་ཐུག་ལས་འབད་རུང་འདྲ། དེ་ནང་ལཱ་འབད་མི་ཚུ་གི་ཁ་ཐུག་འབད་རུང་ཅིག་ད་ང་བཅས་མི་མང་ཡོངས་ཀྱིས་ཐུགས་རྗེ་ག་ཅི་གནང་དགོཔ་སྨོ་ཟེར་བ་ཅིན་ཁྲོམ་སྡེ་གི་སྐྱེལ་འདྲེན་ཞབས་ཏོག་འདི་ཏེ་ག་གི་དོན་ལས་སྨོ་ཟེར་བ་ཅིན་ཏེ་ང་བཅས་ར་འབྲུག་མི་ཡོངས་ཀྱི་དོན་ལུ་ཨིན། ཏེ་རོགས་འོང་འབབ་ཆུང་བ་དང་ཏེ་ལཱ་གཡོག་མེད་མི་ཚུ་གི་དོན་ལས་རྩ་ལས་མེན་ཟེར། ཏེ་འདི་འབདཝ་ད་ལུ་ཏེ་རང་གི་ཁྱིམ་ནང་ལས་ཏེ་མི་ལྔ་ཡོད་པ་ཅིན་མི་ལྔ་ཆ་ར་གིས་ཏེ་སྣུམ་འཁོར་རེ་རེ་བདའ་འགྱོ་འབད་བ་ཅིན་དང་པ་ཏེ་རྒྱུན་འགྲུལ་ནང་ལུ་སྟབས་མ་བདེཝ་ཐོན། གཉིས་པ་བཙོག་རླུང་གི་སྟབས་མ་བདེཝ་ཐོན། ཏེ་གསུམ་པ་འབདཝ་ད་རང་གི་དཔལ་འབྱོར་ལུ་ཐོ་ཕོག་ནི་ཉེན་ཁ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ག་དེ་དྲག་དྲག་ཏེ་རོགས་ཁྲོམ་སྡེ་སྐྱེལ་འདྲེན་ཞབས་ཏོག་ཡིག་ཚང་གི་ཁ་ཐུག་ལས་ཏེ་ཞབས་ཏོག་འདི་ཚུ་ལེགས་བཅོས་འབད་ནི་ཏེ་ག་ར་གིས་འདི་ཏེ་ལག་ལེན་འཐབ་གནང་སྤྱོད་གནང་ཟེར་བའི་གི་ཏེ་ཞུ་བ་འདི་དེ་སྦེ་ཕུལཝ་མས། ཏེ་ག་ར་གིས་འདི་བསམ་སྤྱོད་འདི་ཞུ་ཅིག་འབད་དེ་གིས་སྦེ་ཏེ་ཁྲོམ་སྡེ་གི་སྐྱེལ་འདྲེན་ཞབས་ཏོག་འདི་ག་དེམ་ཅིག་ཁག་ཆེཝ་ཨིན་ན་མཁྱེན་ཏེ་གིས་སྦེ་ལག་ལེན་འཐབ་པ་ཅིན་ཏེ་མ་འོངས་པའི་ནང་ལུ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ཁྲོམ་ཚོགས་ཚུ་ནང་ལུ་སྟབས་བདེ་ཏོག་ཏོ་འགྱོ་ནི་ཨིནམ་འདི་ཏེ་ངེས་པ་ཨིན་མས་ཞུ་ནི་ལགས། དེ་འབདཝ་ད་ལུ་ཅིག་ཁག་ཆེ་ཤོས་ཅིག་ཏེ་འདི་ནམ་ར་འབད་རུང་ག་ཅི་གི་ཐད་ལས་འབད་རུང་ ཏེ་མ་དངུལ་དང་མི་སྟོབས་ཀྱི་ལོ་རྒྱུས་ཐོནམ་ད་ལུ་འདི་ཏེ་གཞུང་དང་ཏེ་འབྲེལ་བ་ཡོད་པའི་གི་ལྷན་ཁག་དང་ལས་ཁུངས་ཀྱིས་ཡང་ཏེ་ཐུགས་བཞེད་གནང་སྟེ་གི་སྦེ་ཏེ་རྒྱབ་སྐྱོར་ཚུ་ཏེ་ཐད་ཀར་དུ་ཕུལ་ནི་ཡོདཔ་ཅིག་མཛད་པ་ཅིན་ཏེ་ག་ར་ལུ་ཕན་ཐོགས་ནི་སྦེ་ཞུ་ནི་ལགས། ཏེ་དེ་བཟུམ་སྦེ་ར་ནཱ་གསུམ་གྱིས་བྱོན་གནང་སྟེ་གི་སྦེ་ཏེ་ང་བཅས་མི་མང་ཡོངས་ལུ་གསལ་ཏོག་ཏོ་སྦེ་གསུང་གནང་མི་འདི་ལུ་བཀའ་དྲིན་ཆེ། ཏེ་ལས་རིམ་གཟིགས་གནང་མི་ཡོངས་ལུ་ཡང་ག་ཅི་ཏེ་བཀའ་དྲིན་ཆེ་ཞུ་གེ་ལགས། ད་འདི་གུ་ཐུག་སྟེ་གི་སྦེ་ང་བཅས་ར་ད་འདི་ ད་ལས་ཏེ་ཆོས་ཚན་མཁས་མཆོག་ཏེ་ལུ་པདྨ་དབང་འདུས་ལགས་བྱོན་གེ་སྦེ་ཞུ་ནི་ལགས། ཨེབ་ཚུན་ཚོད་འདི་ཕར་གཞུང་ས་ཧ་ར་ཨེབ་སྟེ་གི་སྦེ་